ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཧཱུྃ་གི་དབང་ཕྱུག་མཆོག་གིས་ཏེ་ད་རིས་ཐིམ་ཕུག་རྩེད་རྐྱབ་ས་འདི་སྒོ་འབྱེད་མཛད་གནང་ཡོདཔ་ད་ཏེ་དེ་ཁར་འཛམ་གླིང་ཆུ་རྩེད་ཀྱི་གཙོ་འཛིན་ཧུ་སེན་ཨལ་མུ་ས་ལམ་དང་ཏེ་གཞན་མི་སྐུ་མགྲོན་ཚུ་གིས་གྲལ་ཁར་གཏོགས་ནུག། ཏེ་ད་རུང་དུས་སྟོན་འདི་ཁར་ལུ་མི་ཊར་25འབད་མི་རྩེད་རྐྱབ་ས་ལུ་རྒྱལ་ཡོངས་ཀྱི་ཏེ་རྩེད་རྐྱབ་མི་གཉིས་རྩིས་ཏེ་སྦེ་མི་བརྒྱད་ཀྱིས་རྩེད་རྐྱབ་ནི་གི་ཏེ་འགྲེམས་སྟོན་ཅིག་འབད་ཡོདཔ་ཨིན་པས། ཏེ་ད་ལས་ཕར་རྩེད་རྐྱབ་སའི་ལྟེ་བ་འདི་མི་མང་གིས་ལག་ལེན་འཐབ་ཚུགས་ནི་ཨིན་རུང་ཏེ་མཐུན་རྐྱེན་འདི་ཡུན་བརྟན་སྦེ་བཞག་ནི་གི་དོན་ལུ་འཐུས་དུམ་གྲ་རེ་ལེན་ནི་ཨིན་པས། ཏེ་དེ་དང་གཅིག་ཁར་འབྲུག་ཨོ་ལིམ་པིག་ཚོགས་པ་གིས་ནང་འཁོད་ཀྱི་རྩེད་རྐྱབ་མི་ཚུ་གི་སློབ་སྟོན་འབད་མི་དང་ཏེ་རྩེད་རྐྱབ་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་ཏེ་རྒྱལ་སྤྱིའི་སློབ་སྟོན་འབད་མི་ཡང་འབོ་ནི་སྦེ་འདུག། རྩེད་རྐྱབ་ས་གི་ལྟེ་བ་འདི་ཏེ་འཛམ་གླིང་ཆུ་རྩེད་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གིས་ཏེ་དངུལ་ཀྲམ་ས་ཡ་37དེ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། ཏེ་འཛམ་གླིང་ཆུ་རྩེད་ཀྱི་གཙོ་འཛིན་གྱིས་སླབ་མིའི་ནང་ལས་འགུལ་འདི་གིས་ཨ་ལུ་ཚུ་ཏེ་རྩེད་ལྷབ་ནི་ལུ་ཕན་ཐོགས་འོང་ཟེར་བཤད་ཅི། It's a very great day to be here in Bhutan for the inauguration for the swimming pool. This is ང་བཅས་འབྲུག་ལུ་རྩེད་རྐྱབ་སའི་ལྟེ་བ་སྒོ་འབྱེད་ནང་ལུ་ལྷོད་ཚུགས་ནི་འདི་གིས་སྐལ་བ་བཟང་ནུག། ལས་འགུལ་འདི་ད་རེས་ནངས་པའི་དུས་དང་བསྟུན་པའི་རྩེད་རྐྱབ་ས་ཅིག་ཨིན། དེ་ཡང་ཨ་ལུ་ཚུ་ལུ་རྩེད་རྐྱབ་ཐངས་སྟོན་བྱིན་ནི་དང་རྩེད་ཀྱི་རིག་རྩལ་གོང་འཕེལ་བཏང་ནིའི་དོན་ལུ་ཨིན། ད་རུང་རྩེད་རྐྱབ་སའི་ལྟེ་བ་འདི་ནང་འབྲུག་པའི་ཨ་ལུ་ག་ར་གིས་རྩེད་ལྷབ་ནི་གི་གོ་སྐབས་ཐོབ་ཚུགས། In Bhutan have the possibility and the access for learn to swim. ཐིམ་ཕུག་ལུ་ཅེཀ་རི་པབ་ལིཀ་གི་ཏེ་དོན་གཅོད་ཡིག་ཚང་འདི་ད་རིས་སྒོ་འབྱེད་གནང་ནུག། ཏེ་དེ་དང་གཅིག་ཁར་ལུ་བསྟན་འཛིན་ཡོན་ཏན་འདི་གཞུང་འབྲེལ་དུ་ཏེ་འབྲུག་ལུ་ཅེཀ་རི་པབ་ལིཀ་གི་དོན་གཅོད་སྦེ་བསྐོས་ཡོདཔ་ཨིན་པས། ཏེ་དུས་སྟོན་འདི་ཁར་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་དང་འབྲུག་ལུ་ཅེཀ་རི་པབ་ལིཀ་གི་སྐུ་ཚབ་ཀྱིས་ཡང་གྲལ་བཞུགས་གནང་ནུག། དེ་བཟུམ་སྦེ་ཏེ་འབྲུག་ལུ་ཀུ་ཝེཊ་གི་སྐུ་ཚབ་དང་ཏེ་ཕྱིའི་དོན་གཅོད་ཀྱི་འཐུས་མི་ཏེ་དེ་ལས་གཞུང་མི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་པས། ཏེ་འབྲུག་དང་ཅེཀ་རི་པབ་ལིཀ་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་2011ལུ་གཞི་བཙུགས་འབད་ནུག། It's also a very important role to help us. དོན་གཅོད་ཡིག་ཚང་འདི་བརྒྱུད་དེ་མཉམ་འབྲེལ་པ་དང་ཕྱི་འབྲེལ་ལྷན་ཁག་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས། And also to facilitate the other consular services. དེ་བཟུམ་སྦེ་ཅེཀ་རི་པབ་ལིཀ་ལུ་དཔེ་ཆ་ལྟ་བར་འགྱོ་མི་སློབ་ཕྲུག་དང་ཞལ་འཛོམས་ཚུ་གི་དོན་ལུ་འགྱོ་མི་འཐུས་མི་སྡེ་ཚན་ཚུ་ལུ་དོན་གཅོད་དང་འབྲེལ་བའི་ཞབས་ཏོག་ཚུ་བྱིན་ནི་ནང་ཡང་ལྷན་ཐབས་འབད་འོང་། Also the organizing high-level visits and delegations. ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་ལུ་སྣུམ་འཁོར་གཉིས་ཐལ་བའི་གི་རྩི་ས་གི་ཟམ་རྐྱབ་ནི་གི་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་དཀའ་བ་འགལ་བ་གིས་མི་སེར་ཚུ་སེམས་དང་མ་ལྡནམ་འདུག། ཏེ་མ་གཞི་ཟམ་འདི་ན་ཧིང་སྤྱི་ཟླ་11པའི་ནང་ལུ་རྐྱབ་ཚར་དགོཔ་ཨིན་རུང་རྒྱུ་ཆ་ལ་ལུ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་ཕྱིས་སོཔ་ཨིན་མས། དེ་མ་ཚད་ཏེ་ཟམ་གྱི་རྒྱ་ཚད་འདི་ཡང་སྟབས་གཅིག་ཁར་སྣུམ་འཁོར་ཤོང་ཚུགསཔ་སྦེ་ཏེ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཏེ་ཧེང་སྐལ་ར་ཕྱིས་སོཔ་ཨིན་པས། ཏེ་ད་རིས་ཟམ་རྐྱབ་ནི་གི་ལཱ་བརྒྱ་ཆ་90མཇུག་བསྡུ་སྟེ་ཡོདཔ་ཨིན་མས། ཟམ་འདི་གི་ལྗིད་ཚད་མེ་ཊིག་ཊོན་70འབག་འཐོན་ནི་ཨིནམ་ད་ཟམ་འདི་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་རེས་ནངས་པའི་འཕྲུལ་རིག་དང་དང་ཕུའི་བཟོ་བཀོད་ཚུ་སླ་བསྲེ་སྟེ་རྐྱབ་དོ་ཡོདཔ་ཨིན་མས། ཏེ་ལས་འཛིན་འདི་གིས་བཀོད་མི་ནང་ནད་ཡམས་ཀྱི་གནས་སྟངས་དང་ཟམ་གྱི་བཟོ་བཀོད་ཚུ་བསྒྱུར་བཅོས་འབད་དགོཔ་ཐོན་མི་ལུ་བརྟེན་ལཱ་ཚུ་ཕྱིས་སོང་ཡི་ཟེར་ཨིན་མས། དེ་མ་ཚད་ན་ཧིང་ས་རུད་དང་ཆུ་རུད་ཚུ་ཐོན་མི་ལུ་བརྟེན་ལཱ་ཚུ་ཟླཝ་གསུམ་དེ་ཅིག་གི་རིང་མཚམས་འཇོག་འབད་དགོཔ་ཐོན་ནུག། The factor that affect this construction. ཟམ་རྐྱབ་ནི་གི་ལཱ་ལུ་གཙོ་བོ་ར་གནམ་བྱཱར་གྱི་ཆརཔ་ལས་བརྟེན་ཐོ་ཕོག་ཅི། དེ་ཡང་ཆུ་སིམ་འགྱོ་མི་འདི་གིས་ཟམ་གྱི་གཞི་འགྱམ་བཙུགས་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོད། དེ་བཟུམ་སྦེ་ཟམ་རྐྱབ་ནི་ནང་དགོ་པའི་རྒྱུ་ཆ་ཚུ་ཡང་འཇམ་ཏོང་ཏོ་སྦེ་ཐོབ་མ་ཚུགས། Not readily available with the local market ལགས། དེ་དང་གཅིག་ཁར་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཟམ་རྙིངམ་འདི་གི་ལྗིད་ཚད་མེ་ཊིག་ཊོན་15ལས་བརྒལ་འབག་མི་ཐེག་དོ་ཡོདཔ་ལས་རྡོ་ཆས་དང་འཕྲུལ་ཆས་སྦོམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་མི་ཟེར་ཨིན་མས། ཏེ་ད་མ་གི་ཟམ་འདི་མ་གྲུབ་པ་ལུ་བརྟེན་ཏེ་གིས་སྦེ་ང་བཅས་ར་ཏེ་ད་སྣུམ་འཁོར་ཆེ་བ་ཏེ་ལོཌ་འབག་མི་གི་ག་རི་འདི་ཚུ་ཏེ་ད་དེ་བཟུམ་སྦེ་ང་བཅས་ར་ཏེ་ད་ས་བརྐོ་འཕྲུལ་ཆས་ཏེ་ཌོ་ཟར་འདི་ཚུ་འབག་འོང་མི་གི་ནམ་དུས་འདི་ནང་ལུ་ཏེ་མ་གི་ཟམ་འདི་ལྗིད་ཚད་ཏེ་ཊོན་15འབད་བ་ལས་བརྟེན་ཏེ་གིས་སྦེ་འདི་ཚུ་ཡང་བོད་ཁ་ནང་གི་ཟམ་གསརཔ་ཅིག་ཡོད་ལགས། ལམ་སེལ་ལས་ཁུངས་ཁ་ཐུག་ལས་ན་ཧིང་ཏེ་གྲུབ་འབད་སོ་ཅི། ཨ་ནཱ་ལས་སྐོར་ར་རྐྱབ་འོང་དགོཔ་ད་ལུ་ཏེ་ང་བཅས་ནཱ་ལུ་ཏེ་གཞན་ཁ་ལུ་ཏེ་མར་ལས་སྦེ་ཕྲང་འོངམ་ད་ལུ་ཏི་རུ་གླ་ཆ་5000ཡོད་མི་འདི་ཏེ་ཡར་ལས་སྐོར་ར་རྐྱབ་འོངམ་ད་10000། ཏེ་ཨ་ནི་སྦེ་གླ་ཆ་འདི་ཚུ་ཏེ་ལོག་ལྟབ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཟམ་རྐྱབ་ནི་གི་ལཱ་ཚུ་ཕྱིས་སོང་མི་ལུ་བརྟེན་རྒེད་འོག་འདི་ནང་གཞན་མི་ལས་འགུལ་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་བཀའ་དབང་རྒེད་འོག་བདག་སྐྱོང་གིས་སྤང་རི་ཟམ་པ་ལུ་ཡོད་པའི་ཟམ་རྙིངམ་གི་ཅ་ཆས་ཚུ་ལག་ལེན་འཐབ་སྟེ་ཆོས་འཁོར་ལུམ་ལུ་ཟམ་ཅིག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། མ་གཞི་ད་རེས་ཆོས་འཁོར་ལུམ་ལུ་གནས་སྐབས་ཀྱི་ཟམ་ཅིག་ཡོད་རུང་ཟམ་གྱི་གནས་སྟངས་ལུ་བལྟ་སྟེ་ས་གནས་ཀྱི་མི་སེར་ཚུ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ན་ཧིང་དུས་ཚོད་ཁར་ལུ་ཟམ་མ་གྲུབ། གནམ་བྱཱར་ལུ་ཏེ་ཆུ་རུད་འདི་ཚུ་གནམ་མེད་ས་མེད་ཐོན་པའི་སྒང་ལས་ང་བཅས་ནཱ་ལུ་མི་སེར་ཚུ་ལུ་དཀའ་ཉེན་ག་ཅི་བྱུང་ཡི་གོ་ཟེར་བ་ཅིན་ཨ་ནཱ་ལས་ཕར་ཟམ་འདི་ལུ་ཆུ་འདྲེས་ཟམ་ཆུ་གིས་འབག་འགྱོ། དེ་ནང་ཏེ་གཉིས་ལས་སློབ་ཕྲུག་ཨ་ལུ་ཚུ་ནཱ་ལས་ཕར་འགྱོ་དགོ། གཉིས་པ་སོངམ་ད་ལུ་ང་བཅས་ཕར་སྨན་ཁང་འདི་ཚུ་ཕར་ལུ་སྦེ་ཀུ་ཤུ་ཅན་ཟེར་སླབ་ཨིན་ལགས་སྤྱི་འོག་གི་མིང་། ཏེ་ཀུ་ཤུ་ཅན་ནང་ལུ་སྨན་ཁང་ནང་ལུ་ཏེ་ནདཔ་ཚབས་ཆེན་འདི་ཚུ་སྐབས་སྐབས་འབག་དགོཔ་ཐོནམ་མས། དེ་ལས་ཨ་ལུ་ཚུ་འགྱོ་དགོཔ་ད་ལུ་ཟམ་པ་ལས་མ་ཐལ། ཏེ་ཨ་ནཱ་ལས་ཟམ་ཨ་ནི་མེད་ཞིནམ་ལས་ཏེ་ག་ཏེ་ལས་འགྱོ་ཚུགས་ས་གོ་མེད། ཏེ་ཨ་ནི་འབདཝ་ལས་དེ་ལས་མི་སེར་ཚུ་ལུ་དཀའ་ཉེན་འདི་ཚུ་ཨ་ནི་གིས་བྱུང་སྟེ་ཡོད་ཟེར་ཞུ་ནི་ལགས། མ་གཞི་ཟམ་འདི་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་73གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་ཚུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ད་རེས་བཟོ་སྐྲུན་གོང་འཕེལ་ལས་འཛིན་གྱིས་མཐའ་དཔྱད་ཀྱི་འགྲོ་སོང་ཚུ་ཚོད་རྩིས་བཏོན་མ་ཚར་བར་འདུག། ཏེ་ཟམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཁར་རྐྱབ་ཚར་བའི་རེ་བ་ཡོདཔ་ད་ཟམ་འདི་གིས་བཀའ་དབང་དང་ནཱ་རོ་དེ་ལས་གླིང་བཞི་རྒེད་འོག་གི་མི་སེར་9000དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་འཛོམས་དང་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་4པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་ཟེར་ར་ད་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་ཚོགས་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་4པའི་ས་ག་ཟླ་བ་སྤྱི་ཟླ་5པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17983 7833 དང་17714979་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2་པ་ལས་5་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200་ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་རོགས་ཕཱར་མརསི་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕཱར་མརསི་གི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ཕོ་ཀཱསི་འབད་དེ་ད་ལྟོ་འོག་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱིས་འབད་རུང་ར་ཨ་ཙི་ཀི་ནུ་ཝ་འདི་སོ་སོ་གི་དང་ཕྱདཔ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་སྨོ་ལགས་ཟེར་ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། ཝི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལུ་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལཝ་ཅིག་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་བཙོང་ཚུགསཔ་ཅིག་ཨ་ནི་གི་ཕན་པ་འདི་རོགས་ཁོང་མི་སེར་སོ་ནམ་པ་འདི་ཚུ་ལུ་འགྱོཝ་མས་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དུ་ར་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023་ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6་པའི་སྤྱི་ཚེས་30་གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་ཊི་ཊི་པེ་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་ཊི་ཊི་པེ་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་4་དྲོ་པ་ཆུ་ཚོད་10་ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337་ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23་ལས་འགོ་བཙུགས་སྤྱི་ཚེས་26་ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29་ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30་གི་དྲོ་པ་ཆུ་ཚོད་7་ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་དེ་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་དེ་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ན་མི་མང་གིས་མཁྱེན་ནི་གི་དོན་ལུ་དེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གི་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་འབྲེལ་གཏོགས་གནང་སྟེ་གི་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་འབྲེལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་དེ་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསན་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གི་སྦེ་ཏེ་ང་བཅས་འབོ་གནང་སྟེ་གི་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨེ་ཤོ་རྣམ་རྒྱལ་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གི་སྦེ་ཏེ་ཕྱག་ཕྱི་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གི་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འབྲེལ་ཏེ་གི་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDPཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་མི་ངོ་མ་དེ་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨེ་ཤོ་རྣམ་རྒྱལ་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱི་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོ་གཅིག་ལོ་གཅིག་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་ཐད་ཀར་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཀུན་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཀུན་ལས་ཐབས་ཤེས་བཏོན་ཏེ་གི་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཀུན་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་ཞིནམ་ཏེ་གི་སྦེ་དེ་སྦེ་དེ་ལས་ང་བཅས་འཇམ་དབྱངས་ཚོགས་སྡེ་ཁ་ཐུག་ལས་སྦེ་ཏེ་བར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གི་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙོ་དེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཀུན་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་ཞིནམ་ཏེ་གི་སྦེ་ཏེ་ང་བཅས་ཁྲིམས་བཟོ་དགའ་བདེ་གི་ཁ་ཐུག་ལས་དྲང་ཁྲིམས་ཕན་བདེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་འཇམ་དབྱངས་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ཧེ་འདེན་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་ཡང་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གི་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་ད་རུང་ར་འབད་དེ་གི་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་རྒྱ་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་བཏུབ་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་ཡང་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་ཀུན་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཏེ་འདི་རྒྱ་མིའི་ཐོབ་དབང་གི་ཡོད་མི་གི་ཏེ་ཉེས་འཛུགས་ཅན་འདི་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་འབད་དེ་གི་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་རྒྱ་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་རུང་ཁོང་གི་ཁ་ཐུག་ལས་ཏེ་ཡར་ཁོང་གི་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་འདི་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་འདི་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་འདི་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་འདི་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་འབད་བ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་སྔར་གྱི་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་གཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་ཨིན། ཏེ་ཨ་ནི་འབད་ནི་འདི་གིས་ཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་ཨིན་ལགས། ནང་འགྲིག་ལས་བརྟེན་ཏེ་གིས་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གིས་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་ཨིན། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གིས་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོགས་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དུས་ཚོད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོཔ་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར། ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར། འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར་ཅིག་ཨ་ནི་ཨིན་ལགས། ཏེ་ཅིག་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོགས་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་48000ལྷག་ཙམ་ཅིག། ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གི་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོགས་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར། ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གིས་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ག་ཟེར་བ་ཅིན་ཧ་ལམ་3000ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གིས་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཆེ་བ་འོང་སྦེ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཆེ་བ་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱིས་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཆེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཆེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་ རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཅི་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བཀོ་བཞག་འབད་སྦེ་ཁོང་གི་རྩིས་ཞིབ་འདི་ཕྱིར་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གིས་ད་རྩིས་ཞིབ་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩིས་ཞིབ་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཅི་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཅི་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩིས་ཞིབ་ཁྲིམས་ཀྱི་འདུན་ས་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་གཏད་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་འབྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ཁྲིམས་ཀྱི་གཏད་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གི་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་དེ་ཕྱིར་སྦེ་འགྱོ་བའི་སྐབས་ལུ་ཁོང་གི་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་དེ་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་དེ་ཚུ་ཡང་ཏེ་ངོ་ཚབ་དེ་གིས་སྦེ་རྒྱབ་མི་དེ་གིས་སྦེ་ཕྱིར་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ཉིད་ལས་ངོ་ཚབ་བཀོ་བཞག་འབད་འབད་སྦེ་རྩོད་གཞི་ཕྱིར་མི་གི་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩོད་གཞི་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་ 15 ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་དེ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། རྒྱབ་མི་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་གཙུག་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་རྒྱབ་མི་གི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ཉིད་ལས་ད་ལྟོ་ཐད་ཀར་དུ་ནཱ་གིས་ཏེ་ལན་འདི་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་རྒྱབ་མི་གི་ཐོ་བཀོད་གནང་མི་འདི་ཚུ་གི་ཏེ་ད་རྩོད་གཞི་འདི་ཏེ་ང་བཅས་ར་གི་རྩོད་གཞི་གཙོ་བོ་འདི་ཚུ་གི་ཏེ་ཁོང་རྒྱབ་མི་འཚོལ་ཏེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་རྒྱབ་མི་སྦེ་ཏེ་ལེན་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་རྒྱབ་མི་འཚོལ་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་སྦེ་འདི་གིས་སྦེ་ཏེ་རིམ་པ་གསུམ་དེ་ཅིག་སྦེ་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་རྒྱབ་མི་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་སེལ་ག་དེ་དྲག་དྲག་མར་ཕབ་དགོ། ཏེ་རྒྱབ་མི་ཚུ་གིས་ད་ཀུན་སྤྱོད་རྣམ་དག་ལས་འགལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱབ་མི་གི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་རྒྱབ་མི་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ལས་མེན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་འདི་འབད་ཐབས་མ་བྱུང་ཅི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་པས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོ་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར་ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ལུ་ཅུང་ཅུང་ཚུ་ང་བཅས་ཡར་ཏེ་ཌི་སི་ཏེ་ཚོགས་པ་ལུ་ཏེ་ཁོང་གིས་དེ་ཤོང་བཙུགས་ཏེ་གི་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་རྒྱབ་མི་གི་ལག་ཁྱེར་འདི་མ་པ་ལས་ར་ཏེ་ཆ་ནི་མེདཔ་སྦེ་ཏེ་གི་ང་ཁྱད་མེད་བཏང་སྟེ་ཡོད་ཟེར་ཞུ་ནི་ལགས། གཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚན་པ་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་མ་ནེམ་ཅིག་ནི་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉིན་རྒྱབ་ཏེ་ཤ་ཤ་བ་ར་ཏེ་བཀལ་ཏེ་གི་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་རྒྱལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་གཅིག་ལགས། རྒྱབ་མི་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་དོ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་ད་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས་ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གི་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི་དེ་འབད་དགོ་མི་དེ་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་དེ་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་དེ་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ད་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་3000ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁ་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབདཝ་ཏེ་ཁོང་གིས་འབད་ཚུགས་པས། ཏེ་དེ་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་ཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བོ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དེ་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་བཅོལ་ཟེར་འཕྲིན་བཅོལ་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་ཅིག་ང་བཅས་ཀྱི་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ཉེ་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་ཀེ་བ་གོབ་ཤོག་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་ཉེན་གྱི་ཐོབ་ཤོག་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རུང་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒྱས་ཤིང་རྒྱས་པའི་ནང་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་གཉེན་ཚན་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོ་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག་ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་དྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་འདི་ཚུ་བྱིན་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འབྲེལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བ་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མ་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་ཏེ་ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེ་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འབྲེལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེ་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འབྲེལ་གྱི་བསླབ་བྱ་དེ་ལས་ཁྲིམས་འབྲེལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་འདི་ཚུ་བྱིན་མི་ཞབས་ཏོག་འདི་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་སྟེགས་སོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོབ་སྐལ་སྒྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་དེ་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་དཔྱད་ཞིནམ་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཨ་ནཱ་ལུ་ཐོབ་སྐལ་སྒྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོབ་སྐལ་སྒྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་4པའི་ས་ག་ཟླ་བ་སྤྱི་ཟླ་5པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833 དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་ཕཱར་མརསི་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕཱར་མརསི་གི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ལུ་ཕོ་ཀཱསི་འབད་དེ་ད་ལྟོ་འབད་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱིས་འབད་རུང་ར་ཨ་ཙི་ཀི་ནུ་ཝ་འདི་སོ་སོ་གིས་ད་ཕྱདཔ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་སྨོ་ཟེར་ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། བི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལས་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལཝ་ཅིག་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ག་དེམ་ཅིག་བཙོང་ཚུགསཔ་ཅིག་ཨ་ནི་གི་ཕན་པ་འདི་རུང་ཁོང་མི་སེར་སོ་ནམ་པ་འདི་ཚུ་ལུ་འགྱོཝ་སྨོ་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དོ་རུང་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྦྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་4པའི་ས་ག་ཟླ་བ་སྤྱི་ཟླ་5པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་ vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་རོགས་ཕར་མརསི་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕར་མརསི་གི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ལུ་ཕོ་ཀཱསི་འབད་དེ་ད་ལྟོ་འབོ་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱིས་འབད་རུང་ར་ཨ་ཙི་གི་ནོ་བ་འདི་སོ་སོ་གི་དང་ཕྱདཔ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་སྨོ་ཟེར་ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། བི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལས་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལཝ་ཅིག་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ག་དེམ་ཅིག་བཙོང་ཚུགསཔ་ཅིག་ཨ་ནི་གི་ཕན་པ་འདི་རོགས་ཁོང་མི་སེར་སོ་ནམ་པ་འདི་ཚུ་ལུ་འགྱོཝ་སྨོ་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དོ་རུང་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྦྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིན་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིན་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རིས་ཐིམ་ཕུག་བལ་པོའི་ནང་ལུ་རྩལ་རྐྱབ་ས་གི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡི། ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021ལུ་འབྲུག་པའི་ཨམ་སྲུ་200 ཨི་རག་དང་ཨོ་མཱན་ལུ་ཏེ་ཁྱེའུ་ཉེས་ཚོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་ར་ཏེ་མི་19ལུ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རིས་ཐིམ་ཕུག་རྩལ་རྐྱབ་ས་གི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡོདཔ་ད་ཏེ་དེ་ཁར་འཛམ་གླིང་ཆུ་རྩེད་ཀྱི་གཙོ་འཛིན་ཧུ་སེན་ཨལ་མུ་ས་ལམ་དང་ཏེ་གཞན་མི་སྐུ་མགྲོན་ཚུ་གིས་གྲལ་ཁར་གཏོགས་ནུག། ཏེ་ད་རུང་དུས་སྟོན་འདི་ཁར་ལུ་མི་ཊར་25འབད་མི་རྩལ་རྐྱབ་ས་ལུ་རྒྱལ་ཡོངས་ཀྱི་ཏེ་རྩལ་རྐྱབ་མི་གཉིས་བརྩིས་ཏེ་མི་བརྒྱད་ཀྱིས་རྩལ་རྐྱབ་ནི་གི་འགྲེམས་སྟོན་ཅིག་ཡང་སྤེལ་ཡོདཔ་ཨིན་པས། ཏེ་ད་ལས་ཕར་རྩལ་རྐྱབ་ས་གི་ལྟེ་བ་འདི་མི་མང་གིས་ལག་ལེན་འཐབ་ཚུགས་ནི་ཨིན་རུང་མཐུན་རྐྱེན་འདི་ཏེ་ཡུན་བརྟན་སྦེ་བཞག་ནི་གི་དོན་ལུ་འཐུས་གྲུབ་འབྲས་རེ་ལེན་ནི་སྦེ་ཨིན་མས། ཏེ་དེ་དང་གཅིག་ཁར་ལུ་འབྲུག་ཨོ་ལིམ་པིག་ཚོགས་པ་གིས་ནང་འཁོད་ཀྱི་རྩལ་རྐྱབ་མི་ཚུ་གི་སློབ་སྟོན་འབད་མི་དང་ཏེ་རྩལ་རྐྱབ་མི་ཚུ་ལུ་སྦྱོང་བརྡར་བྱིན་ནི་གི་དོན་ལས་རྒྱལ་སྤྱིའི་སློབ་སྟོན་འབད་མི་ཚུ་འབོ་ནི་སྦེ་འདུག། རྩལ་རྐྱབ་ས་གི་མཐུན་རྐྱེན་དེ་ཡང་ཏེ་འཛམ་གླིང་ཆུ་རྩེད་དང་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གིས་ཏེ་དངུལ་ཀྲམ་ས་ཡ་37དེ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་པས། ཏེ་འཛམ་གླིང་ཆུ་རྩེད་ཀྱི་གཙོ་འཛིན་གྱིས་སླབ་མི་ནང་ལས་འགུལ་འདི་གིས་ཨ་ལུ་ཚུ་ཏེ་རྩལ་ལྷབ་ནི་ལུ་ཕན་ཐོགས་འོང་ཟེར་བཤད་ཅི། It's a very great day to be here in Bhutan for the inauguration for the swimming pool. This is based ང་བཅས་འབྲུག་ལུ་རྩལ་རྐྱབ་སའི་ལྟེ་བ་སྒོ་འབྱེད་ནང་ལུ་ལྷོད་ཚུགས་ནི་འདི་གིས་སྐལ་བ་བཟང་ནུག། ལས་འགུལ་འདི་ད་རེས་ནངས་པའི་དུས་དང་བསྟུན་པའི་རྩལ་རྐྱབ་ས་ཅིག་ཨིན། དེ་ཡང་ཨ་ལུ་ཚུ་ལུ་རྩལ་རྐྱབ་ཐངས་སྟོན་བྱིན་ནི་དང་རྩལ་གྱི་རིག་རྩལ་གོང་འཕེལ་བཏང་ནིའི་དོན་ལུ་ཨིན། ད་རུང་རྩལ་རྐྱབ་སའི་ལྟེ་བ་འདི་ནང་འབྲུག་པའི་ཨ་ལུ་ག་ར་གིས་རྩལ་ལྷབ་ནི་གི་གོ་སྐབས་ཐོབ་ཚུགས། In Bhutan have the possibility and the access for learn to swim. ཐིམ་ཕུག་ལུ་ཅེཀ་རི་པབ་ལིག་གི་ཏེ་དོན་གཅོད་ཡིག་ཚང་འདི་ད་རིས་སྒོ་འབྱེད་གནང་ནུག། དེ་དང་གཅིག་ཁར་བསྟན་འཛིན་ཡོན་ཏན་འདི་ཏེ་གཞུང་འབྲེལ་དུ་འབྲུག་ལུ་ཅེཀ་རི་པབ་ལིག་གི་དོན་གཅོད་སྦེ་བསྐོས་ཡོདཔ་ཨིན་པས། ཏེ་དུས་སྟོན་འདི་ཁར་ལུ་ཕྱི་འབྲེལ་དང་ཕྱི་ཚོང་བློན་པོ་དང་འབྲུག་ལུ་ཅེཀ་རི་པབ་ལིག་གི་སྐུ་ཚབ་ཀྱིས་གྲལ་བཞུགས་གནང་ནུག། ཏེ་དེ་བཟུམ་སྦེ་འབྲུག་ལུ་ཀུ་ཝེཊ་གི་ཏེ་སྐུ་ཚབ་དང་ཕྱིའི་དོན་གཅོད་ཀྱི་འཐུས་མི་ཏེ་དེ་ལས་གཞུང་མི་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་པས། ཏེ་འབྲུག་དང་ཅེཀ་རི་པབ་ལིག་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་2011ལུ་གཞི་བཙུགས་འབད་ཡོདཔ་ཨིན། It's also a very important role to help us. དོན་གཅོད་ཡིག་ཚང་འདི་བརྒྱུད་དེ་མཉམ་འབྲེལ་པ་དང་ཕྱི་འབྲེལ་ལྷན་ཁག་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས། And also to facilitate the other consular services. དེ་བཟུམ་སྦེ་ཅེཀ་རི་པབ་ལིག་ལུ་དཔེ་ཆ་ལྟ་བར་འགྱོ་མི་སློབ་ཕྲུག་དང་ཞལ་འཛོམས་ཚུ་གི་དོན་ལུ་འགྱོ་མི་འཐུས་མི་སྡེ་ཚན་ཚུ་ལུ་དོན་གཅོད་དང་འབྲེལ་བའི་ཞབས་ཏོག་ཚུ་བྱིན་ནི་ནང་ཡང་ཕན་ཐབས་འབད་འོང་། Also the organizing of high level visits and delegations. འཕྲལ་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021ལུ་འབྲུག་པའི་ཨམ་སྲུ་200ཨི་རག་དང་ཨོ་མཱན་ལུ་ཁྱེའུ་ཉེས་ཚོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་ར་མི་19ལུ་ཏེ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། ཏེ་ན་ཧིང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནད་དོན་འདི་ནང་འབྲེལ་བ་ཡོད་མི་མི་ངོམ་དྲུག་ལུ་ཡང་ཏེ་བཙོན་ཁྲིམས་ཚུ་བཀལ་ཡོདཔ་ཨིན། ཏེ་བཙོན་ཁྲིམས་ཕོག་མི་19གི་གྲལ་ཁར་ལུ་རྨགཔ་དང་ཨམ་སྲུ་གཅིག་གིས་མི་ཌལ་ཨིསཊ་ལུ་ཏེ་ལཱ་གཡོག་གི་གོ་སྐབས་ཡོད་ཟེར་ཏེ་འབྲུག་པའི་ཨམ་སྲུ་44མགུ་སྐོར་རྐྱབ་སྟེ་སྦེ་ཉེས་ཚོང་འཐབ་པའི་ཉེས་པ་ལུ་བཙོན་ཁྲིམས་ལོ་13རེ་བཀལ་ནུག། ཨམ་སྲུ་200ལྷགཔ་ཅིག་ཕྱི་རྒྱལ་ལུ་བཏང་མི་ཚུ་ཡང་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མེད་མི་ལས་སྡེ་ཚུ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ཉམས་རྒུདཔ་ཨམ་སྲུ་ཆ་ཁྱབ་ཕྱི་རྒྱལ་ལུ་ལྷོད་པའི་སྐབས་ས་གནས་ཀྱི་ལས་སྡེ་ཚུ་ལུ་རྩིས་སྤྲོད་ཡོད་པའི་ཁར་ཁོང་གི་ལམ་ཡིག་ཚུ་ཡང་འཕྱོག་བཞག་ནུག་ཟེར་ཨིན་མས། དེ་ལས་ཁོང་ཨམ་སྲུ་ཆ་ཁྱབ་ཁྱིམ་ནང་ལས་ཕར་གཡོག་གླ་འབད་མི་སྦེ་བཞག་ནུག་ཟེར་ཨིན་མས། ཉམས་རྒུདཔ་ལ་ལུ་ཅིག་ཁོང་ར་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཨིན་མས་པ་ལགས། ཏེ་ཤུལ་ལས་ཁོང་ར་དེ་བཟུམ་གྱི་ཉམས་མྱོང་ཐོབ་ཚར་བའི་གི་མཐའ་མ་ལུ་ཏེ་ཁོང་ར་གིས་ཏེ་སྐྱེ་བོ་ཉེས་ཚོང་གི་ལཱ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ང་བཅས་ར་གི་འབྲུག་པའི་མི་སེར་ཅིག་ཏེ་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཀྱི་གྲངས་སུ་བཙུགས་ནི་གི་དཔའ་བཅམ་འབདཝ་ད་ལུ་ཏེ་ང་ར་གིས་མནོ་བསམ་བཏང་པ་ཅིན་ཏེ་ཁྲིམས་ཡོདཔ་ཅིག་ཐེབས་སྦེ་ཕོག་དགོ་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་སྐྱེ་བོ་ཉེས་ཚོང་གི་གནད་དོན་ཞིབ་དཔྱད་འབད་བའི་སྐབས་ལུ་གྲུབ་འབྲས་ག་ར་ཐོབ་ཚུགས་ཚུགས་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་བཤད་ཅི། དེ་ཡང་ཉེས་ཚོང་འཐབ་མི་ནང་ཉེས་ལས་ཀྱི་དོགས་པ་ཡོད་མི་མི་30་ཡོད་ས་ལས་ད་ལྟོ་ཚུན་ཚོད་མི་25་ལུ་བཙོན་ཁྲིམས་བཀལ་ཡོད་རུང་རྩོད་གཞི་ལ་ལུ་ཅིག་གྲུབ་འབྲས་གསལ་རི་རི་སྦེ་མེད་མི་ལུ་རྩིས་གཞི་ནང་ལས་བཏོན་བཞག་ནུག། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་མགུ་སྐོར་རྐྱབ་སྟེ་མི་ཌལ་ཨིསཊ་ལུ་སྐྱེས་མི་ཨམ་སྲུ་ཚུ་ལོག་རྒྱལ་ཁབ་ནང་འཁྱིད་འོང་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་500་དེ་ཅིག་ཟད་འགྲོ་བཏང་ཡི་ཟེར་ཨིན་མས། དེ་དང་གཅིག་ཁར་འབྲུག་གི་ཉེས་འབྲེལ་ཁྲིམས་དེབ་དང་འཁྲིལ་རུང་སྐྱེ་བོ་ཉེས་ཚོང་འཐབ་མི་ཚུ་ལུ་དབྱེ་རིམ་བཞི་པའི་ཉེས་ཆད་ཕོགཔ་སྦེ་བཀོད་དེ་ཡོདཔ་ད་དེ་ལུ་བཙོན་ཁྲིམས་ལོ་3་ལས་5་གི་བར་ན་ཕོགཔ་ཨིན་མས། དེ་བཟུམ་སྦེ་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མ་ལེན་པར་ཁྲིམས་འགལ་སྦེ་ཕྱི་རྒྱལ་ལུ་ལཱ་གཡོག་བྱིན་མི་ལས་སྡེ་ཚུ་ལུ་ཉེས་བྱ་དངུལ་ཀྲམ་འབུམ་6་ཚུན་ཕོགཔ་ཨིན་མས། ཏེ་འབྲུག་རྒྱལ་ཁབ་འདི་སྐྱེ་བོ་ཉེས་ཚོང་བཀལ་ནི་ལུ་རྒྱལ་སྤྱིའི་མཐུན་སྒྲིལ་དག་པ་ཅིག་ནང་འཐུས་མི་སྦེ་ཡོདཔ་ཨིན། ཏེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་མཐུན་སྒྲིལ་དང་མཐུན་ལམ་འདི་ཚུ་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་སྐྱེ་བོ་ཉེས་ཚོང་འདི་མང་ཤོས་ཅིག་ང་བཅས་ར་རྒྱལ་ཁབ་གཅིག་ལས་གཅིག་བརྒྱུད་དེ་གིས་སྦེ་ཏེ་འབད་བའི་གི་གནས་སྟངས་འབདཝ་ལས་བརྟེན་ཏེ་གིས་ཏེ་ཨ་ནི་ང་བཅས་ར་ད་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་ང་བཅས་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་ཕྱག་ལཱ་འདི་ཚུ་མཉམ་རུབ་ཀྱི་ཐོག་ལས་གནང་དགོཔ་ཡོདཔ་ལས་བརྟེན་ཏེ་གིས་ཏེ་རྒྱལ་སྤྱི་གི་གནས་སྟངས་ནང་ལུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཏེ་དེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་འབྲུག་མི་ག་ར་གིས་ཁྲིམས་འགལ་དང་གཞུང་དང་ཐོ་བཀོད་མ་འབད་བར་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་མི་ལས་སྡེ་ཚུ་གི་ཐད་ཁར་ནན་ཏན་སྦེ་དབྱེ་བ་དཔྱད་དེ་བལྟ་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འབྲུག་རྩི་ས་པགས་ཅུང་ཐོན་སྐྱེད་ཚོགས་པ་ཅིག་གཞི་བཙུགས་འབད་དེ་ཡོད་མི་དང་བསྟུན་ད་ལས་ཕར་འབྲུག་ལུ་རྩི་ས་གི་ཏེ་པགས་ཅུང་བཟོ་མི་ལས་སྡེ་ཚུ་གིས་ཁོང་རའི་ཚོང་ལཱ་ཚུ་ཡར་དྲག་བཏང་ཚུགས་ནི་ཨིན་པས། ཏེ་ཚོགས་པ་འདི་ཡང་ད་རེས་ཐིམ་ཕུག་ལུ་གཞུང་འབྲེལ་སྦེ་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཆ་འཇོག་འབད་ནུག། ཏེ་ད་ལས་ཕར་ཚོགས་པ་འདི་གིས་རྒྱལ་ཁབ་ནང་ལུ་ས་པགས་ཅུང་ཚུ་ནང་འདྲེན་འཐབ་མི་ཡར་སེང་འགྱོ་མི་ལུ་བརྟེན་ཏེ་སྦེ་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་མ་ཚུགས་པར་ལཱ་ཁག་བཏང་མི་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ཚོགས་པའི་གཙོ་འཛིན་དང་འཁྲིལཝ་ད་ནད་གཞི་ཀོ་བིཌ་མ་ཐོན་པའི་ཧེ་མ་རྒྱལ་ཁབ་ནང་ཆོག་ཐམ་མེད་པའི་རྩི་ས་པགས་ཅུང་བཟོ་མི་ལས་སྡེ་135་ཡོད་རུང་ནད་ཡམས་ལས་བརྟེན་ལས་སྡེ་15་འདི་སྒོ་བསྡམ་དགོཔ་ཐོན་ཡི་ཟེར་ཨིན་མས། ཏེ་ལས་སྡེ་ཚུ་དང་འཁྲིལཝ་ད་དེ་སྦེ་སྒོ་བསྡམ་དགོཔ་ཐོན་མི་དེ་ཡང་ས་པགས་ཅུང་ནང་འདྲེན་འབད་མི་དེ་ཡར་སེང་འགྱོ་མི་ལུ་བརྟེན་ཁོང་གི་ཚོང་འབྲེལ་ལུ་ཐོ་ཕོག་མི་དེ་གིས་ཨིན་ཟེར་བཤད་ཅི། We thought, you know, it will be more beneficial where people, they have the setup of the units. ཚོགས་པ་འདི་གཞི་བཙུགས་འབད་ཚུགས་པ་ཅིན་རྩི་ས་པགས་ཅུང་བཟོ་མི་ལས་སྡེ་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡོད་མི་དེ་སེལ་ཚུགས་འོང་ཟེར་མནོ་ཡི། དེ་གིས་སྦེ་ང་བཅས་དག་པ་ཅིག་ཁ་སླབ་སྟེ་ཚོགས་པ་ཅིག་གཞི་བཙུགས་འབད་ཚུགས་པ་ཅིན་འཐུས་མི་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་མནོ་ཡི། All of our members who are helpless ལགས། གཙོ་འཛིན་འོགམ་དང་འཁྲིལཝ་ད་ཚོགས་པའི་འཐུས་མི་ཚུ་གིས་འབྲུག་གི་གནས་ཚད་ལས་ཁང་གི་འགན་ཁུར་ལུ་གནས་དགོཔ་ཁག་ཆེ་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་གཞུང་གིས་མི་མང་གི་ལས་འགུལ་ཚུ་ནང་ནང་འཁོད་ལས་ཐོན་པའི་རྩི་ས་གི་པགས་ཅུང་ཚུ་ལག་ལེན་འཐབ་བཅུག་ནི་སྦེ་གསལ་བསྒྲགས་འབད་བའི་ཤུལ་ཨིན་མས། ཆ་རོགས་མཉམ་རོགས་འབྲུག་རྒྱལ་ཁབ་ནང་འཁོད་ནང་ཡོད་མི་གི་ལག་ཁྱེར་འཆང་སྟེ་ཡོད་མི་གི་ཏེ་མི་ངོམ་120་འདི་ཏེ་ང་བཅས་ར་གསུང་གྲོས་གནང་ནི་གི་སྦེ་དང་པ་ར་སྤུས་ཚད་འདི་ག་ར་ཅོག་ར་འཐདཔ་སྦེ་སྤུས་ཚད་འདི་བཟོ་ཞིནམ་ད་ཏེ་ང་བཅས་འབྲེལ་བ་ཡོད་པའི་གི་ལས་ཁུངས་ལྷན་ཁག་ཚུ་ལུ་ཏེ་བཅར་ཏེ་གི་སྦེ་ཏེ་ནཱ་ལས་ཕར་ང་བཅས་ར་ཏེ་ད་གཞུང་གི་ཕྱག་ལཱ་ག་ཏེ་ར་མཛད་དེ་གི་འབད་རུང་ག་ཅི་ར་བཀའ་གནང་ནི་ཡོད་དེ་འབད་རུང་ཏེ་འདི་ནང་ལུ་བཙུགས་གནང་ཟེར་མི་གི་ཞུ་བ་འདི་ཏེ་ང་བཅས་ཁ་ཐུག་ལས་དེ་སྦེ་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཚོགས་པ་འདི་ཡུན་བརྟན་སྦེ་གནས་དགོ་པའི་ཁར་འཐུས་མི་ཚུ་ཡང་མང་སུ་སྦེ་བཙུགས་དགོཔ་ཁག་ཆེ་ཟེར་ཨིན་མས། ད་རེས་ཚོགས་པ་འདི་དང་གཅིག་ཁར་འཐུས་མི་25་གིས་ཐོ་བཀོད་འབད་ཡོདཔ་མ་ཚད་ད་རུང་ཡང་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་རྩི་ས་པགས་ཅུང་བཟོ་མི་ལས་སྡེ་120་ཡོད་ས་ལས་ལས་སྡེ་བཅུ་དགུ་འདི་འབྲུག་གི་གནས་ཚད་ལས་ཁུངས་ཀྱིས་ངོས་སྦྱོར་འབད་ཡོདཔ་ད་ད་རུང་ལས་སྡེ་13་འདི་ངོས་སྦྱོར་འབད་ནི་ལུ་སྒུག་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་གི་རྩི་ས་གི་ཟམ་རྐྱབ་ནི་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་ཀ་ཝང་རྒེད་འོག་གི་མི་སེར་ཚུ་སེམས་དང་མ་ལྡནམ་འདུག། ཏེ་མ་གཞི་ཟམ་འདི་ན་ཧིང་སྤྱི་ཟླ་11་པའི་ནང་ལུ་རྐྱབ་ཚར་དགོཔ་ཨིན་རུང་རྒྱུ་ཆ་ལ་ལུ་ཐོབ་མ་ཚུགས་པར་ཕྱིས་སོཔ་ཨིན་པས། དེ་མ་ཚད་ཏེ་ཟམ་གྱི་རྒྱ་ཚད་འདི་ཡང་སྟབས་གཅིག་ཁར་སྣུམ་འཁོར་ཤོང་ཚུགསཔ་སྦེ་ཏེ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཏེ་ཧེང་སྐལ་ར་ཕྱིས་སོཔ་ཨིན་པས། ཏེ་ད་རེས་ཟམ་རྐྱབ་ནི་གི་ལཱ་བརྒྱ་ཆ་90་དེ་ཅིག་མཇུག་བསྡུ་སྟེ་འདུག། ཟམ་འདི་གི་ལྗིད་ཚད་མེ་ཊིག་ཊོན་70་འབག་འཐོན་ནི་ཨིནམ་ད་ཟམ་འདི་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་རེས་ནངས་པའི་འཕྲུལ་རིག་དང་དང་ཕུའི་བཟོ་བཀོད་ཚུ་སླ་བསྲེ་སྟེ་རྐྱབ་དོ་ཡོདཔ་ཨིན་མས། ཏེ་ལས་འཛིན་འདི་གིས་བཀོད་མི་ནང་ནད་ཡམས་ཀྱི་གནས་སྟངས་དང་ཟམ་གྱི་བཟོ་བཀོད་ཚུ་བསྒྱུར་བཅོས་འབད་དགོཔ་ཐོན་མི་ལུ་བརྟེན་ལཱ་ཚུ་ཕྱིས་སོང་ཡི་ཟེར་ཨིན་མས། དེ་མ་ཚད་ན་ཧིང་ས་རུད་དང་ཆུ་རུད་ཚུ་ཐོན་མི་ལུ་བརྟེན་ལཱ་ཚུ་ཟླཝ་གསུམ་དེ་ཅིག་གི་རིང་མཚམས་འཇོག་འབད་དགོཔ་ཐོན་ནུག། The factor that affect this construction. ཟམ་རྐྱབ་ནི་གི་ལཱ་ལུ་གཙོ་བོ་ར་གནམ་བྱཱར་གྱི་ཆརཔ་ལས་བརྟེན་ཐོ་ཕོག་ཅི། དེ་ཡང་ཆུ་སིམ་འགྱོ་མི་འདི་གིས་ཟམ་གྱི་གཞི་འགྱམ་བཙུགས་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོད། དེ་བཟུམ་སྦེ་ཟམ་རྐྱབ་ནི་ནང་དགོ་པའི་རྒྱུ་ཆ་ཚུ་ཡང་འཇམ་ཏོང་ཏོ་སྦེ་ཐོབ་མ་ཚུགས། Not readily available with the local market ལགས། དེ་དང་གཅིག་ཁར་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཟམ་རྙིངམ་འདི་གིས་ལྗིད་ཚད་མེ་ཊིག་ཊོན་15་ལས་བརྒལ་འབག་མི་ཐེག་དོ་ཡོདཔ་ལས་རྡོ་ཆས་དང་འཕྲུལ་ཆས་སྦོམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་མི་ཟེར་ཨིན་མས། ཏེ་ད་མ་གི་ཟམ་འདི་མ་གྲུབ་པ་ལུ་བརྟེན་ཏེ་གིས་སྦེ་ང་བཅས་ར་ཏེ་ད་སྣུམ་འཁོར་ཆེ་བ་ཏེ་ལོཌ་འབག་མི་གི་ག་རི་འདི་ཚུ་ཏེ་ད་དེ་བཟུམ་སྦེ་ང་བཅས་ར་ཏེ་ད་ས་བརྐོ་འཕྲུལ་ཆས་ཏེ་ཌོ་ཟར་འདི་ཚུ་འབག་འོང་མི་གི་གནམ་དུས་འདི་ནང་ལུ་ཏེ་མ་གི་ཟམ་འདི་ལྗིད་ཚད་ཏེ་ཊོན་15་འབད་བ་ལས་བརྟེན་ཏེ་གིས་སྦེ་འདི་ཚུ་ཡར་བོད་ཁ་ནང་གི་ཟམ་གསརཔ་ཅིག་ཡོད་ལགས། ལམ་སེལ་ལས་ཁུངས་ཁ་ཐུག་ལས་ན་ཧིང་ཏེ་གྲུབ་སྦེ་སོང་ཅི། ཨ་ནཱ་ལས་སྐོར་ར་རྐྱབ་འོང་དགོཔ་ད་ལུ་ཏེ་ང་བཅས་ནཱ་ལུ་ཏེ་གཞན་ཁ་ལུ་ཏེ་མར་ལས་སྦེ་ཕྲང་འོངམ་ད་ལུ་ཏི་རུ་གླ་ཆ་5000་ཡོད་མི་འདི་ཏེ་ཡར་ལས་སྐོར་ར་རྐྱབ་འོངམ་ད་10000་ཏེ་ཨ་ནི་སྦེ་གླ་ཆ་འདི་ཚུ་ཏེ་ལོག་ལྟབ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཟམ་རྐྱབ་ནི་གི་ལཱ་ཚུ་ཕྱིས་སོང་མི་ལུ་བརྟེན་རྒེད་འོག་འདི་ནང་གཞན་མི་ལས་འགུལ་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་བཀའ་དབང་རྒེད་འོག་བདག་སྐྱོང་གིས་སྤང་རི་ཟམ་པ་ལུ་ཡོད་པའི་ཟམ་རྙིངམ་གི་ཅ་ཆས་ཚུ་ལག་ལེན་འཐབ་སྟེ་ཆོས་འཁོར་ལུངམ་ལུ་ཟམ་ཅིག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། མ་གཞི་ད་རེས་ཆོས་འཁོར་ལུངམ་ལུ་གནས་སྐབས་ཀྱི་ཟམ་ཅིག་ཡོད་རུང་ཟམ་གྱི་གནས་སྟངས་ལུ་བལྟ་སྟེ་ས་གནས་ཀྱི་མི་སེར་ཚུ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ན་ཧིང་དུས་ཚོད་ཁར་ལུ་ཟམ་མ་གྲུབ། གནམ་བྱཱར་ལུ་ཏེ་ཆུ་རུད་འདི་ཚུ་གནམ་མེད་ས་མེད་ཐོན་པའི་སྒང་ལས་ང་བཅས་ནཱ་ལུ་མི་སེར་ཚུ་ལུ་དཀའ་ངལ་ག་ཅི་བྱུང་ཡི་གོ་ཟེར་བ་ཅིན་ཨ་ནཱ་ལས་ཕར་ཟམ་འདི་ལུ་ཆུ་འདྲེས་ཟམ་ཆུ་གིས་འབག་འགྱོ། དེ་ནང་ཏེ་གཉིས་ལས་སློབ་ཕྲུག་ཨ་ལུ་ཚུ་ནཱ་ལས་ཕར་འགྱོ་དགོ། གཉིས་པ་སོངམ་ད་ལུ་ང་བཅས་ཕར་སྨན་ཁང་འདི་ཚུ་ཕར་ལུ་སྦེ་ཀུ་ཤུ་ཅན་ཟེར་སླབ་ཨིན་ལགས་སྤྱི་འོག་གི་མིང་། ཏེ་ཀུ་ཤུ་ཅན་ནང་ལུ་སྨན་ཁང་ནང་ལུ་ཏེ་ནདཔ་ཚབས་ཆེན་འདི་ཚུ་སྐབས་སྐབས་འབག་དགོཔ་ཐོནམ་མས། དེ་ལས་ཨ་ལུ་ཚུ་འགྱོ་དགོཔ་ད་ལུ་ཟམ་པ་ལས་མ་ཐལ། ཏེ་ཨ་ནཱ་ལས་ཟམ་ཨ་ནི་མེད་ཞིནམ་ལས་ཏེ་ག་ཏེ་ལས་འགྱོ་ས་ས་གོ་མེད། ཏེ་ཨ་ནི་འབདཝ་ལས་དེ་ལས་མི་སེར་ཚུ་ལུ་དཀའ་ངལ་འདི་ཚུ་ཨ་ནི་གིས་བྱུང་སྟེ་ཡོད་ཟེར་ཞུ་ནི་ལགས། མ་གཞི་ཟམ་འདི་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་73་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་ཚུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ད་རེས་བཟོ་སྐྲུན་གོང་འཕེལ་ལས་འཛིན་གྱིས་མཐའ་དཔྱད་ཀྱི་འགྲོ་སོང་ཚུ་ཚོད་རྩིས་བཏོན་མ་ཚར་བར་འདུག། ཏེ་ཟམ་འདི་ཡང་དུས་ཅི་སྤྱི་ཟླ་དྲུག་པའི་ཟླ་མཇུག་ཁར་རྐྱབ་ཚར་བའི་རེ་བ་ཡོདཔ་ད་ཟམ་འདི་གིས་བཀའ་དབང་དང་ནཱ་རོ་དེ་ལས་གླིང་བཞི་རྒེད་འོག་གི་མི་སེར་9000་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་འཛོམས་དང་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་པོའི་སྲས་ཕྱི་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཏེ་ད་རེས་ཐིམ་ཕུག་བལ་པོའི་ནང་ལུ་རྩལ་རྐྱབ་ས་གི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡི། ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021་ལུ་འབྲུག་པའི་ཨམ་སྲུ་200་ཨི་རག་དང་ཨོ་མཱན་ལུ་ཏེ་སྐྱེ་བོ་ཉེས་སོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་མི་19་ལུ་ཏེ་བཙོན་ཁྲིམས་ལོ་3་ལས་13་གྱི་བར་ན་བཀལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་ཕོག་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་ཚེས་8་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པའི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་4་པའི་ཚེས་9་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་སྦྱིན་སྲེག་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པའི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་17ལུ་ཐིམ་ཕུག་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་ཚེས་11ལས་15སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་བཞི་པའི་ཚེས་9སྤྱི་ཟླ་ལྔ་པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མེད་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་བཞི་པའི་ཚེས་10དང་11སྤྱི་ཟླ་ལྔ་པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་བརྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཁུ་ཤི། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གོ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོ་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོ་གི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོ་གི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་བྱེད་དགོ་པས་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ཟེར་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ཏེ་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིསཔོ་འདི་ཨིན་ཅི་མིན་ཅི་མཐར་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་ཚོགས་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡིག་ཚང་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་ཚོགས་སྡེ་གིས་ནཱ་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་ཏེ་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡང་ད་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས་འབདཝ་ད་ལུ་ཏེ་མར་ལས་ཐོབ་དབང་གི་འདི་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གིས་སྦེ་ག་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གིས་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་དུ་བསྐྱེད་དེ་གིས་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་དུ་བསྐྱེད་དེ་གིས་ར་ཏེ་ད་མར་ལུ་མི་ལྔ་དང་གཅིག་དགོ་པ་ཅིན་ཡོདཔ་ཅིག་བཅུ་ཐམ་དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གིས་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་ཡོད་ག་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན་དེ་གིས་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་སྟེགས་སུ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་གོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་རུང་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གིས་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བ་གཉིས་ཏེ་མོས་མཐུན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོཝ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། དེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩིས་ཞིབ་རྩ་དཔོན་འདི་ཚུ་གིས་བསམ་པ་བཟོ་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས་སོ། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གི་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་རྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་དཔོན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རོགས་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གི་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར། ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ། ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་གཏད་སོ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་འདི་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩའི་དང་ནུས་རྩལ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་འདི་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡོན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། འདི་གི་ནང་དོན་ནི་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩའི་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་གཏད་སོ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆོད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་རྐྱངམ་ཅིག་ལྷོད་ནི་འདི་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་ མ་རྩ་རྩ་སྟོང་གི་རིགས་འདི་ཚུ་ཏེ་འདི་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་འདི་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩིས་ཞིབ་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁ་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ད་ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་ལྡུམ་ར་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་འདི་ཚུ་ལཱ་འཕྲོ་མཐུད་དེ་ར་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་འདི་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་འདི་དང་འདྲ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་འདི་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ། ཏེ་ཁྲོམ་ནང་ཨིན་རུང་འདྲ། ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་ཡི་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། དེ་ནང་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་གཏོང་དགོ་པ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། མི་སྡེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གི་སྦེ་རྒྱབ་མི་ཚུ་འདི་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་འདི་གི་སྐོར་ལས་ཧ་གོ་མི་ཅ་ཅིག་མས། ཧ་མ་གོ་མི་ཅ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་ཐུབ་ཐུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྒྲུབ་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་འདི་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། འདི་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་ཏེ་ཚུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་གཏད་སོ་འདི་གཞི་བཙུགས་སྦེ་ལྟེ་བ་ནང་ལས་ཞབས་ཏོག་ཕུལ་མི་ཡང་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ད་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་སྨོ་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་འདི་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་རུང་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་ཀྱི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་ཏེ་གི་སྦེ་འབད་རུང་མི་སྡེ་ནང་ལུ་འདི་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོན་འབདཝ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལེན་མི་བཟུམ་སྦེ་ཟེར་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒོ་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ད་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། ཨིན་པ་སོངམ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉུང་ཤས་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50་ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱབ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཡོད། ཁོང་གིས་ཡར་ཕུལ་མི་འདི་གྲོས་འབུལ་ཞུ་མི་བཏུབ་པས་ན་མ་བཏུབ་པས་ན་ཏེ་ཉིན་ཅིག་ཚུ་ང་བཅས་ཀྱིས་ད་ཤར་ཤར་བ་ར་ཨ་ནི་སྦེ་བཀོད་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱབ་མི་འདི་ལེན་མི་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱབ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་རྩ་བསྡུ་ལེན་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། ལགས། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ། དེ་ལས་ང་གིས་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉིན་ཅིག་བཀོད་ཡི་ཟེར་ཞུ་ནི་ལགས། ཁོང་རྒྱབ་མི་གཅིག་གཉིས་ཅིག་ང་བཅས་ཀྱིས་ལག་ཁྱེར་ཏེ་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་བཞེས་ཞུ་རྩིས་ཅིག་བཞེས་མི་ཆོག་ལགས། ཞུ་རྩིས་བཞེས། དེ་ལས་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཁྲལ་ཅིག་ཁོང་ར་ལེན་པའི་ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་5་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་བཙུགས་ད་ཟེར། ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་དེ་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གིས་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་དེ་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལཝ་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ལགས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡར་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱབ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་ཐག་གཅོད་འཁྲུན་ཆོད་འདི་རྒྱ་མི་གི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་ཏེ་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། ཐག་གཅོད་ཀྱི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་དག་ལས་འབད་འབདཝ་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉུང་ཤས་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱ་མི་མེན་མི་གིས་རྒྱ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོསི་ཊེ་ལི་ཡ་ཨིན་པས་ལགས། ལ་ལུ་ཕར་USA་ཨིན་པས་ལགས། ཏེ་ནཱ་རྒྱ་མི་ཨིན་ཟེར་ང་རྒྱ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་ཤེད་མགུ་སྐོར་འབད་དེ་གི་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་བཙོན་ནང་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གི་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་བཙོན་ནང་འདི་ཚུ་ཏེ་ལེ་ཤ་ཅིག་ར་ཐོན་མས། ཨ་ནི་འབདཝ་ད་རྒྱ་མི་འདི་ཏེ་འཚོ་བའི་གི་སྐབས་སུ་ལུ་ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱ་མི་གི་ལག་ཁྱེར་ཡོད་དེ་གི་སྦེ་ཐོ་བཀོད་གྲུབ་པའི་རྒྱ་མི་འདི་ག་ཨིན་ན། ཏེ་ཨ་ནི་ཚུ་དང་ལེགས་ཤོམ་སྦེ་ཚུད། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རིང་རིང་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་བཅུ་ཐམ་འབད་བཅུ་ཐམ་ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་ འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གི་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ཡར་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉུང་ཤས་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གི་སྦེ་འོངམ་མས་ལགས། ཏེ་ཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱ་མི་འདི་ཚུ་འཛུལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནཱ་ཡོད་ཟེར་ཏེ་འཛོམས་དཔང་རྫུན་མ་ཟེར་ཨ་ཙི་རེ་ཡར་ཏེ་ཁྲིམས་ཀྱི་འདུན་ས་ལུ་བཏོན་འབདཝ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་འདི་སྒང་ལས་རྩིས་ཅིག་ཕྱེ་སྟེ་གི་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གི་སྦེ་ཏེ་ང་བཅས་ཀྱིས་འཕྲིན་ཆེན་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ་ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11་དེ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གི་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར་ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅད་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར། ཨ་ནི་ལུ་དམིགས་ཏེ་གི་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གི་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་བཞི་པའི་ས་ག་ཟླ་བ་སྤྱི་ཟླ་ལྔ་པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361་དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་རོགས་ཕཱར་མརསི་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕཱར་མརསི་གི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ལུ་ཕོ་ཀཱསི་འབད་ད་ལྟོ་འབོ་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱི་འབད་རུང་ར་ཨ་ཙི་ཀི་ནུ་ཝ་འདི་སོ་སོ་གིས་ད་ཕྱེཝ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་འོང་ཟེར་ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། ཝི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལུ་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལ་ཅི་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་བཙོང་ཚུགས་ཅི་ཨ་ནི་གི་ཕན་པ་འདི་རོགས་ཁོང་མི་སེར་སོ་ནམ་པ་འདི་ཚུ་ལུ་འགྱོཝ་མས་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དོ་རུང་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ཡོད་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་4་དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་བཞི་པའི་ས་ག་ཟླ་བ་སྤྱི་ཟླ་ལྔ་པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་སྒེར་གྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པ་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་གཉིས་པ་ལས་ལྔ་པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.comནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་རོགས་ཕཱར་མར་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕཱར་མར་གྱི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ལུ་ཕོ་ཀཱས་འབད་དེ་ད་ལྟོ་འབོ་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱིས་འབད་རུང་ར་ཨ་ཙི་ཀི་ནུ་ཝ་འདི་སོ་སོ་གིས་ད་ཕྱེཝ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་སྨོ་ལགས། ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། བི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལུ་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལཝ་ཅིག་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ག་དེམ་ཅིག་བཙོང་ཚུགསཔ་ཅིག་ཨ་ནི་གི་ཕན་པ་འདི་རོགས་ཁོང་མི་སེར་སོ་ནམ་པ་འདི་ཚུ་ལུ་འགྱོཝ་སྨོ་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དོ་རུང་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྦྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉིནམ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉིནམ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ད་རུང་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རིས་ཐིམ་ཕུག་བལ་པོའི་ནང་ལུ་ཏེ་རྩལ་རྐྱབ་ས་གི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡི། རྒྱལ་ཁབ་ནང་འཁོད་དང་ཕྱིའི་མ་རྩ་གཞི་བཙུགས་འབད་མི་ཚུ་གིས་ཏེ་འབྲུག་གི་སོ་ནམ་དང་བཟའ་ཆས་ཀྱི་ནང་ལུ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ཏེ་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ལུ་གྲོས་འཛོམས་ཅིག་ཚོགས་ནི་འགོ་བཙུགས་ནུག། ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021ལུ་འབྲུག་པའི་ཨམ་སྲུ་200་ཨི་རག་དང་ཨོ་མཱན་ལུ་ཏེ་སྐྱེ་བོ་ཉེས་ཚོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་མི་19ལུ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རིས་ཏེ་ཐིམ་ཕུག་རྩལ་རྐྱབ་ས་གི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡོདཔ་ད་ཏེ་དེ་ཁར་འཛམ་གླིང་ཆུ་རྩེད་ཀྱི་གཙོ་འཛིན་ཧུ་སེན་ཨལ་མུ་ས་ལམ་དང་ཏེ་གཞན་མི་སྐུ་མགྲོན་ཚུ་གིས་གྲལ་ཁར་གཏོགས་ནུག། ཏེ་ད་རུང་དུས་སྟོན་འདི་ཁར་ལུ་མི་ཊར་25འབད་མི་རྩལ་རྐྱབ་ས་ལུ་ཏེ་རྒྱལ་ཡོངས་ཀྱི་རྩལ་རྐྱབ་མི་གཉིས་རྩིས་ཏེ་སྦེ་མི་བརྒྱད་ཀྱིས་རྩལ་རྐྱབ་ནི་གི་འགྲེམས་སྟོན་ཅིག་འབད་ཡོདཔ་ཨིན་པས། ཏེ་ད་ལས་ཕར་རྩལ་རྐྱབ་ས་གི་ལྟེ་བ་འདི་མི་མང་གིས་ལག་ལེན་འཐབ་ཚུགས་ནི་ཨིན་རུང་མཐུན་རྐྱེན་འདི་ཏེ་ཡུན་བརྟན་སྦེ་བཞག་ནི་གི་དོན་ལུ་འཐུས་དུམ་གྲ་རེ་ལེན་ནི་ཨིན་པས། ཏེ་དེ་དང་གཅིག་ཁར་ལུ་འབྲུག་ཨོ་ལིམ་པིག་ཚོགས་པ་དང་ཏེ་ནང་འཁོད་ཀྱི་རྩལ་རྐྱབ་མི་ཚུ་གིས་སློབ་སྟོན་འབད་མི་དང་ཏེ་རྩལ་རྐྱབ་མི་ཚུ་ལུ་སྦྱོང་བརྡར་ཚུ་བྱིན་ནི་གི་དོན་ལས་རྒྱལ་སྤྱི་གི་ཏེ་སློབ་སྟོན་འབད་མི་ཚུ་འབོ་ནི་སྦེ་འདུག། ཏེ་རྩལ་རྐྱབ་ས་གི་མཐུན་རྐྱེན་དེ་ཡང་འཛམ་གླིང་ཆུ་རྩལ་དང་ཏེ་ཨེ་ཤི་ཡ་ཨོ་ལིམ་པིག་ཚོགས་སྡེ་གིས་དངུལ་ཀྲམ་ས་ཡ་37དེ་ཅིག་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་པས། ཏེ་འཛམ་གླིང་ཆུ་རྩལ་གྱི་གཙོ་འཛིན་གྱིས་སླབ་མིའི་ནང་ལས་འགུལ་དེ་གིས་ཨ་ལུ་ཚུ་རྩལ་ལྷབ་ནི་ལུ་ཕན་ཐོགས་འོང་ཟེར་བཤད་ཅི། It's a very great day to be here in Bhutan for the inauguration for the swimming pool. This is ང་བཅས་འབྲུག་ལུ་རྩལ་རྐྱབ་སའི་ལྟེ་བ་སྒོ་འབྱེད་ནང་ལུ་ལྷོད་ཚུགས་ནི་འདི་གིས་སྐལ་བ་བཟང་ནུག། ལས་འགུལ་འདི་ད་རེས་ནངས་པའི་དུས་དང་བསྟུན་པའི་རྩལ་རྐྱབ་ས་ཅིག་ཨིན། དེ་ཡང་ཨ་ལུ་ཚུ་ལུ་རྩལ་རྐྱབ་ཐངས་སྟོན་བྱིན་ནི་དང་རྩལ་གྱི་རིག་རྩལ་གོང་འཕེལ་བཏང་ནིའི་དོན་ལུ་ཨིན། ད་རུང་རྩལ་རྐྱབ་སའི་ལྟེ་བ་འདི་ནང་འབྲུག་པའི་ཨ་ལུ་ག་ར་གིས་རྩལ་ལྷབ་ནི་གི་གོ་སྐབས་ཐོབ་ཚུགས། In Bhutan have the possibility and the access for learn to swim. ཐིམ་ཕུག་ལུ་ཅེཀ་རི་པབ་ལིག་གི་ཏེ་དོན་གཅོད་ཡིག་ཚང་འདི་ད་རིས་སྒོ་འབྱེད་གནང་ནུག། དེ་དང་གཅིག་ཁར་ལུ་བསྟན་འཛིན་ཡོན་ཏན་འདི་གཞུང་འབྲེལ་དུ་ཏེ་འབྲུག་ལུ་ཅེཀ་རི་པབ་ལིག་གི་དོན་གཅོད་སྦེ་བསྐོས་ཡོདཔ་ཨིན་པས། ཏེ་དུས་སྟོན་འདི་ཁར་ལུ་ཕྱི་འབྲེལ་དང་སྤྱི་ཚོགས་བློན་པོ་དང་ཏེ་འབྲུག་ལུ་ཅེཀ་རི་པབ་ལིག་གི་སྐུ་ཚབ་ཀྱིས་ཡང་གྲལ་བཞུགས་གནང་ནུག། དེ་བཟུམ་སྦེ་ཏེ་འབྲུག་ལུ་ཀུ་ཝེཊ་ཀྱི་སྐུ་ཚབ་དང་ཕྱིའི་དོན་གཅོད་ཀྱི་ཏེ་འཐུས་མི་དང་དེ་ལས་གཞུང་མིན་ལས་ཚོགས་དང་ཞི་བའི་མི་སྡེ་ལས་ཚོགས་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་པས། ཏེ་འབྲུག་དང་ཅེཀ་རི་པབ་ལིག་གི་བར་ན་ལུ་དོན་གཅོད་ཀྱི་མཐུན་ལམ་འདི་སྤྱི་ལོ་2011ལུ་གཞི་བཙུགས་འབད་ཡོདཔ་ཨིན། It's also a very important role to help us. དོན་གཅོད་ཡིག་ཚང་འདི་བརྒྱུད་དེ་མཉམ་འབྲེལ་པ་དང་ཕྱི་འབྲེལ་ལྷན་ཁག་དང་གཅིག་ཁར་འབྲེལ་བ་འཐབ་ནི་ནང་ཕན་ཐོགས། And also to facilitate the other consular services. དེ་བཟུམ་སྦེ་ཅེཀ་རི་པབ་ལིག་ལུ་དཔེ་ཆ་ལྟ་བར་འགྱོ་མི་སློབ་ཕྲུག་དང་ཞལ་འཛོམས་ཚུ་གི་དོན་ལུ་འགྱོ་མི་འཐུས་མི་སྡེ་ཚན་ཚུ་ལུ་དོན་གཅོད་དང་འབྲེལ་བའི་ཞབས་ཏོག་ཚུ་བྱིན་ནི་ནང་ཡང་ལྷན་ཐབས་འབད་འོང་། Also the organizing of high level visits and delegations. འབྲུག་སོ་ནམ་དང་བཟའ་ཆས་ཚོང་འབྲེལ་གྱི་མ་རྩ་གཞི་བཙུགས་ཀྱི་ཏེ་གྲོས་འཛོམས་ལས་རིམ་འདི་ད་རིས་ལས་ཐིམ་ཕུག་ལུ་ཚོགས་ནི་འགོ་བཙུགས་ཡོདཔ་ཨིན། ཏེ་ཞལ་འཛོམས་འདི་ནང་ལུ་རྒྱལ་ཁབ་ནང་འཁོད་དང་ཕྱིའི་མ་རྩ་བཙུགས་མི་ཏེ་དེ་ལས་ཚོང་པ་ཚུ་ལུ་འབྲུག་གི་སོ་ནམ་དང་བཟའ་ཆས་ཀྱི་ནང་ལུ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་མཐུན་ལམ་ཡར་དྲག་གཏང་ནིའི་དོན་ལུ་ཨིན་པས། ཏེ་ལས་རིམ་སྒོ་འབྱེད་ཀྱི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གྲལ་བཞུགས་གནང་ཡོདཔ་ད་རྒྱལ་ཁབ་ནང་ལུ་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་འདི་ད་རིས་འགོ་དང་པ་ཨིན་མས། ལས་རིམ་འདིའི་ནང་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལས་སྡེ་ཚུ་ནང་ལས་ངོ་ཚབ་130ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ལས་རིམ་འདི་གིས་འབྲུག་ལུ་སོ་ནམ་དང་བཟའ་ཆས་ནང་ལས་མ་རྩ་གཞི་བཙུགས་འབད་ནི་གི་གོ་སྐབས་བྱིནམ་ཨིན་མས། ཏེ་གྲོས་འཛོམས་འདིའི་ནང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་འབྲུག་ལུ་ཐབས་ཇུས་ཅིག་བརྩམས་པའི་བསྒང་ར་ཡོདཔ་ལས་དེ་གིས་ཚོང་འབྲེལ་གྱི་མཐུན་ལམ་རྐྱངམ་ཅིག་གིས་མ་དོ་བར་ཚོང་འབྲེལ་འདི་ཡུན་བརྟན་སྦེ་ལག་ལེན་འཐབ་ཚུགསཔ་འགྱོ་འོང་ཟེར་གསུངས་ཡི། ད་རུང་བློན་པོ་གིས་གཞུང་གི་ཁ་ཐུག་ལས་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་སྦེ་ཡོད་མི་ཕྱིའི་མ་རྩ་གཞི་བཙུགས་བསྐྱར་ཞིབ་འབད་དེ་ཡོད་མི་དེ་ཡང་མགྱོགས་པ་ར་ལག་ལེན་འཐབ་ནི་འགོ་བཙུགས་འོང་ཟེར་ཨིན་མས། དེ་གིས་སྦེ་འབྲུག་ལུ་ཚོང་འབྲེལ་འཐབ་ནི་དེ་འཇམ་ཏོང་ཏོ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་གཞུང་འདི་ཕྱག་འགན་བསྣམ་ནི་འགོ་བཙུགས་པའི་སྐབས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དེ་ལྷན་ཁག་གིས་བསྐྱར་ཞིབ་འབད་དེ་གཞུང་ལུ་རྒྱབ་སྣོན་ཕུལ་དགོ་པའི་བཀོད་ཁྱབ་བཀའ་རྒྱ་གནང་ནུག། The upcoming revision of the FDI policy is expected ཕྱིའི་མ་རྩ་གཞི་བཙུགས་འདི་ཁག་ཆེཝ་ཨིནམ་སྦེ་ངོས་འཛིན་འབད་བའི་གི་ཤུལ་གཞུང་གིས་ཕྱིའི་མ་རྩ་གཞི་བཙུགས་འབད་མི་ཚུ་ལུ་མ་རྩ་གཞི་བཙུགས་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་སྲིད་བྱུས་འདི་བསྐྱར་ཞིབ་འབད་ཡི། དེ་འབདཝ་ལས་བསྐྱར་ཞིབ་འབད་མི་སྲིད་བྱུས་དེ་གིས་མ་རྩ་བཙུགས་མི་ཚུ་ལུ་ཡང་མ་རྩ་གཞི་བཙུགས་འདི་འཇམ་ཏོང་ཏོ་དང་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད། མ་རྩ་གཞི་བཙུགས་འདི་ལས་སྡེ་ག་གིས་འབད་རུང་འབད་ཆོག། སྲིད་བྱུས་དེ་གིས་སྦེ་འབྲུག་ལུ་ཚོང་འབྲེལ་འདི་ཧེ་མ་བ་ལྷགཔ་འཇམ་ཏོང་ཏོ་སྦེ་འབད་ཚུགས། Than ever before, making it easier than ever before. དེ་ལས་ཉིན་མ་ཁམས་ཅིག་ཁར་ལས་རིམ་འདི་དང་འབྲེལ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་ཀྱིས་བྱ་འཁོར་གླིང་ག་ནང་ལུ་བཞེས་སྒོ་གི་འགྲེམས་སྟོན་འདི་སྒོ་འབྱེད་གནང་ཡི། ཏེ་འགྲེམས་སྟོན་འདི་ནང་འབྲུག་གི་སོ་ནམ་གྱི་ཐོན་སྐྱེད་ཚུ་འགྲེམས་སྟོན་འབདཝ་ཨིན་མས། འགྲེམས་སྟོན་འདི་གཟའ་སྤེནམ་ཚུན་སྒོ་ཕྱེ་སྟེ་བཞག་ནི་ཨིནམ་ད་དེ་ནང་ཚོང་ཁང་30་དེ་ཅིག་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། པེ་རིས་ཀྱི་གན་ཡིག་གུ་མཚན་རྟགས་བཀོད་མི་རྒྱལ་ཁབ་ཚུ་ནང་ལས་མི་ངོམ་60་ལྷགཔ་ཅིག་གིས་ཏེ་ཐིམ་ཕུག་ལུ་ཚོགས་མི་UAE་བེ་ལམ་ཟེར་མི་གོ་བསྡུར་ཞལ་འཛོམས་ཀྱི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཞལ་འཛོམས་འདི་ཡང་ཉིནམ་གསུམ་གྱི་རིང་ལུ་ཚོགས་ནིའི་ལས་རིམ་འདུག། དེ་ཁར་ཁོང་ཆ་ཁྱབ་ཀྱིས་ན་ཧིང་དུ་བཱའི་ལུ་ཚོགས་མི་COP28་ཟེར་མི་གནམ་གཤིས་འགྱུར་བའི་གི་ཞལ་འཛོམས་ནང་ལུ་གྲོས་ཐག་བཅད་དེ་ཡོད་མི་གནམ་གཤིས་འགྱུར་བ་དང་འབྲེལ་བའི་གི་ཞི་བཀོད་ཀྱི་ཏེ་གྲུབ་འབྲས་ཚུ་བལྟ་ནི་གི་དོན་ལས་ཐབས་ལམ་ཚུ་བཏོན་ནི་ཨིན་པས། ཏེ་ཞི་བཀོད་དེ་གིས་འཛམ་གླིང་ནང་ལུ་གནམ་གཤིས་འགྱུར་བ་གི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་གནམ་གཤིས་འགྱུར་བ་དང་མཐུན་པའི་གི་ལས་རིམ་ཚུ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་ཨིན་མས། ཏེ་ཞལ་འཛོམས་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ད་རིས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་ཏེ་མཐའ་འཁོར་དང་གནམ་གཤིས་འགྱུར་བའི་ལས་ཁུངས་ཀྱི་མཐའ་འཁོར་གཙོ་འཛིན་འགོ་དཔོན་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་དེ་ཕུལ་གེ་ཟེར་ཞུ་ནི། ལོ་གཉིས་ཀྱི་ལས་རིམ་ཨིན་མི་UAE་བེ་ལམ་ལས་རིམ་འདི་གིས་ང་བཅས་ར་རྒྱལ་ཁབ་ལུ་འབད་བ་ཅིན་ད་གནམ་གཤིས་འགྱུར་བ་ལས་བརྟེན་པའི་གི་ཉེན་ཁ་དང་དེ་ལས་ཡུན་བརྟན་གོང་འཕེལ་དམིགས་ཡུལ་འདི་ཚུ་སྒྲུབ་ཐབས་ལུ་ག་དེ་སྦེ་ར་ཆ་རོགས་འབད་འོང་ག་ཅིག་གསུང་གནང་ལགས། ད་ལྟོ་ང་བཅས་ནཱ་ཞལ་འཛོམས་འགོ་དང་པ་འབད་མི་འདི་གཙོ་བོ་ར་ད་ང་བཅས་ཨ་ནི་ཁོང་གིས་འབད་བ་ཅིན་ད་ང་བཅས་ར་གི་མཐོང་སྣང་ཟེར་སླབ་རུང་སླབ། དེ་ལས་དམིགས་ཡུལ་ཟེར་སླབ་རུང་སླབ། གཞི་རྩ་ཟེར་སླབ་རུང་སླབ། ཁོང་གིས་འབདན་གོལ་ཨ་ནི་ག་ཅི་ལོ་ཊར་གེཊ་ཟེར་སླབ་རུང་སླབ། དམིགས་ཡུལ་ཅིག་འདུག་པ་ཏེ་སྨོ་ལགས། ད་ཨ་ནི་དམིགས་ཡུལ་ཐོབ་ད་ལུ་ཨ་ནི་དམིགས་ཡུལ་འདི་གྲུབ་འབྲས་ཐོབ་ག་མི་ཐོབ་ག་ང་བཅས་ཀྱིས་ཨ་ནི་སྙན་ཞུ་གྲུབ་འབྲས་ཅིག་ཕུལ་དགོ་པས་ལགས་སྨོ། ཨ་ནི་སྙན་ཞུ་གྲུབ་འབྲས་ཕུལ་ད་ལུ་ཨ་ནི་སྙན་ཞུ་གྲུབ་འབྲས་འདི་ང་བཅས་ཀྱིས་ག་དེ་སྦེ་དབྱེ་བ་ཕྱེ་ནི་སྨོ། ད་ཁོང་གིས་འབད་བ་ཅིན་ཨིན་ཌི་ཀེ་ཊར་ཟེར་སླབ་མས་པ་ལགས། ཨ་ནི་འདི་ང་བཅས་ད་ལྟོ་བརྩམ་ནི་སྦེ་ཨིན་ལགས་ད། ད་ཨ་ནི་འབདཝ་ད་ལུ་ང་བཅས་ད་ལྟོ་གཙོ་བོ་ག་ཅི་འབདཝ་སྨོ་ཟེར་བ་ཅིན་ད་རུང་འཛམ་གླིང་སྤྱི་ཚོགས་ཀྱི་ཨ་ནི་སྡེ་ཚན་སོ་སོ་རྒྱགས་སེ་འདུག་པ་ལགས། ཁོང་གིས་ལ་ལུ་གིས་རུང་ཨ་ནི་བཟུམ་ད་གྲུབ་འབྲས་འདི་སྙན་ཞུ་འབད་ནི་གི་དོན་ལས་གྲུབ་འབྲས་ཐོབ་ནུག་མ་ཐོབ་ནུག་གི་དབྱེ་ཞིབ་འབད་ནི་གི་ཨ་ནི་ལམ་ལུགས་འདི་བཙུགས་ཏེ་འདུག་པ་ལགས། སོ་ཁོང་གི་དོན་ལས་ཁོང་གིས་གྲུབ་འབྲས་འདི་ག་དེ་སྦེ་དབྱེ་ཞིབ་འབདཝ་ཨིན་ན་ཁོང་གིས་བརྟག་ཞིབ་ག་དེ་སྦེ་དཔྱདཔ་ཨིན་ན་འདི་ཚུ་ང་བཅས་ཀྱིས་ཁོང་ལས་ད་ཡོན་ཏན་ཅིག་ལྷབ་ཞིནམ་སྦྱང་བ་འབད་ཞིནམ་ལས་ཏེ་ང་བཅས་ཀྱིས་ད་ལྟོ་འབད་མི་ནང་ཡང་ད་Global Goal on Adaptation ཟེར་སླབ་མས་པ་སྨོ་ལགས། འདི་ཚུ་གི་དོན་ལས་ད་ག་དེ་སྦེ་འབད་ཚུགས་ག་ཨ་ནི་འདི་ཚུ་ང་བཅས་བསམ་ནི་གི་དོན་ལས་ད་ལྟོ་ང་བཅས་གཙོ་བོ་ར། ད་ད་རེས་ཀྱི་ཞལ་འཛོམས་ཀྱི་གྲུབ་འབྲས་འདི་ཚུ་ག་ཅི་བཟུམ་ཅིག་ར་ཐོན་ཚུགས་ག་གི་སྐོར་ལས་ཅིག་ནཱ་གིས་གསུང་གནང་པ་ཅིན་ལགས། ལགས་སོ། མ་པ་ནི་UAE་བེ་ལམ་གྱི་འདི་རུང་མ་པ་ཨིན་ནི་འདི་ཨ་ནི་གྲོས་ཐག་འདི་རུང་མ་COP28་ཟེར་UAE་ལུ་སྦེ་གྲོས་ཐག་ཆོད་ཆོདཔ་མས་པ་ལགས། ད་ཨ་ནི་གི་འདི་གཞི་རྩ་འདི་ག་ཅི་ནང་སྦེ་བཞགཔ་སྨོ་ཟེར་བ་ཅིན་ད་ང་བཅས་ལུ་རྐྱེན་ངན་གྱི་ནང་ལས་སྨོ་ལགས། ད་ཨ་ནི་མར་ཕབ་འབད་ནི་གི་ཨེ་ཌེབ་ཊེ་ཤཱན་ཟེར་སླབ་མས་པ་ཁོང་གིས་འབདན། ཨ་ནི་གི་དོན་ལས་སྦེ་གཞི་རྩ་བཙུགས་བཙུགསཔ་མས་པ་ལགས། ད་ཨ་ནི་ད་ལྟོ་ང་བཅས་ནཱ་འབད་མི་འདི་འགོ་དང་པ་འདི་ཨིན་ལགས། ད་ཨ་ནི་གཞི་བཙུགས་འབད་ཞིནམ་ལས་འགོ་དང་པ་ང་བཅས་ནཱ་འཛོམས་འདུ་འབད་མི་འདི་ལགས། འགོ་དང་པ་ཨིན་ཟེར་ཞུ་ནི་ཨིན། འདི་གིས་གཙོ་བོ་ར་ང་བཅས་ཨ་ནི་རྐྱེན་ངན་འཛིན་སྐྱོང་སྨོ་འབད་ནི་གི་དོན་ལས་ང་བཅས་ལུ་ག་དེ་སྦེ་ཆ་རོགས་འབདཝ་སྨོ་ཟེར་བ་ཅིན་རྐྱེན་ངན་འདི་ག་ཏེ་ལས་ཐོནམ་སྨོ་ལགས། གནམ་གཤིས་གནས་སྟངས་འགྱུར་བ་འདི་ཨིན་པས་སྨོ་ལགས། སོ་གནམ་གཤིས་གནས་སྟངས་འདི་འགྱུར་བ་ཐོནམ་ད་ལུ་འདི་ལུ་ང་བཅས་ཀྱིས་གདོང་ལེན་འདི་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་ཨེ་ཌེབ་ཊེ་ཤཱན་མི་ཊི་གེ་ཤཱན་རེ་ཟི་ལི་ཡེནསི་ཟེར་སླབ་མས་པ། ད་ཨེ་ཌེབ་ཊེ་ཤཱན་ཟེར་སླབ་མི་འདི་ད་གནས་སྟངས་འདི་འགྱུར་བ་འགྱོཝ་ད་ལུ་འདི་དང་གཅིག་ཁར་ང་བཅས་ཀྱིས་ཚུལ་མཐུན་སྦེ་འགྱོ་དགོཔ་མེན་པ་ང་བཅས་ལགས་སྨོ་ལགས། ད་ཚ་དྲགས་ཡར་སྦེ་འགྱོ་བ་ཅིན་ང་བཅས་ཚ་དྲགས་ཡར་སྦེ་སྡོད་ཚུགསཔ་སྦེ་ཨ་ནི་ལུ་ཨེ་ཌེབ་ཊེ་ཤཱན་ཟེར་སླབ་མས་པ། མི་ཊི་གེ་ཤཱན་ཟེར་མི་འདི་གཙོ་བོ་ར་ང་བཅས་ད་རྐྱེན་ངན་འདི་ཐོན་པའི་སྒང་ལས་ཨ་ནི་རྐྱེན་ངན་འདི་ཤུགས་ཚད་འདི་མར་ཕབ་འབད་ནི་ཨིན་པས་སྨོ་ལགས། དེ་ལས་རེ་ཟི་ལི་ཡེནསི་ཟེར་སླབ་མི་འདི་གཙོ་བོ་ར་ད་ང་བཅས་ར་གི་ད་རྐྱེན་ངན་དང་རང་བཞིན་ཐོན་རྐྱེན་འབད་རུང་འབད་སེམས་ཅན་འདི་ཚུ་རི་དྭགས་སེམས་ཅན་འདི་ཚུ་འབད་རུང་འབད་སྨོ་ལགས། ད་འགྱུར་བ་འགྱོ་མི་དང་གཅིག་ཁར་ང་བཅས་ཀྱིས་སྡོད་ཚུགསཔ་སྦེ་ལོག་ཨ་ད་ཧ་ལུ་འོང་ཚུགསཔ་སྦེ་ཨ་ནི་འདི་ཚུ་མས་པ་ལགས། ཨ་ནི་འདི་ཚུ་ང་བཅས་ཀྱིས་ཏེ་རྐྱེན་ངན་འདི་མར་ཕབ་འབད་བ་ཅིན་ད་ཁོང་འདི་ཚུ་གྲུབ་འབྲས་ཐོན་ནི་གི་དོན་ལས་ང་བཅས་ལཱ་འབད་དགོཔ་འདུག་པ་ལགས། ད་གཙོ་བོ་ར་ཨ་ནི་འདི་ཚུ་ལཱ་འབད་ནི་གི་དོན་ལས་ད་ལྟོ་ང་བཅས་ནི་འཛོམས་འདུ་འབད་མི་ད་ཨ་ནི་ཨིན་ཟེར་ཞུ་ནི་ཨིན་ལགས་གཙོ་བོ་ར། སྤྱིར་བཏང་ང་བཅས་ར་གནས་ཚུལ་གཟིགས་མི་དང་ལས་རིམ་གཟིགས་མི་ཚུ་གི་དོན་ལུ་འབད་བ་ཅིན་ད་ང་བཅས་ར་གནམ་གཤིས་འགྱུར་བ་གི་གནས་སྟངས་འདི་གི་སྐོར་ལས་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་ཅིག་འབདཝ་ད་ལུ་ད་ལྟོ་འདི་ཚུ་གི་ལས་སྣ་དང་འདི་ཚུ་ག་དེ་སྦེ་ར་འགྱོ་སྟེ་ཡོད་ག་ཅིག་གི་སྐོར་ལས་གནས་སྟངས་ཅིག་གསུང་གནང་པ་ཅིན་ལགས། ཨ་ནི་ཚ་དྲག་འདི་ཚུ་བཙོག་རླུང་འདི་ཚུ་ང་བཅས་ཀྱི་ནང་ལས་རྒྱལ་ཁབ་ནང་ལས་འདི་གནམ་མེད་ས་མེད་ཉུང་ཤོས་ཨིན་ལགས། ད་ངོ་མ་སྦེ་བཤད་པ་ཅིན་ཀླད་ཀོར་ཨིན་མས་ཞུ་ནི་ཨིན་ལགས་ང་བཅས་ཀྱིས། སོ་ང་བཅས་ཀྱི་གནམ་གཤིས་གནས་སྟངས་ལུ་ང་བཅས་གནོད་པ་ག་ནི་ཡང་བསྐྱལ་གྱི་མེད་ལགས། ཨིན་རུང་ཡང་ད་འཛམ་གླིང་ག་ར་སྤྱི་རུབ་བསྡོམས་པའི་སྒང་ལས་གནམ་གཤིས་གནས་སྟངས་འགྱུར་བ་འདི་སྨོ་ཤིག་ལགས། གནོད་པ་འདི་ང་བཅས་རྒྱལ་ཁབ་ལུ་ཕོག་སྟེ་ཡོད་པ་ལགས། ད་ཨ་ནི་གནམ་གཤིས་གནས་སྟངས་འགྱུར་བ་འདི་ད་ང་བཅས་ཀྱི་རྒྱལ་ཁབ་ཀྱི་དེ་ལས་གནས་སྦེ་སྡོད་པ་འདི་མི་བཏུབ་པས་སྨོ་ལགས། ད་ཨ་ནི་གནམ་གཤིས་གནས་སྟངས་འགྱུར་བ་དང་འཁྲིལ་གྱི་ང་བཅས་གནོད་པ་ཡོད་པ་ལུ་བརྟེན་ཨ་ནི་གནོད་པ་འདི་ཚུ་འདི་ག་དེ་སྦེ་སེལ་ན་སྨོ་ལགས། ད་གནམ་གཤིས་གནས་སྟངས་ཀྱི་ད་ང་བཅས་དཔེར་ན་འབད་བ་ཅིན་ད་ཚལ་མ་ནང་ལས་མར་མེ་རྐྱེན་བྱུངམ་མས་སྨོ་ལགས། དེ་ལས་ཆུ་རུད་ཐོནམ་མས་སྨོ་ལགས། ད་གངས་རི་ཅན་གྱི་ཁཝ་འདི་ཚུ་མ་ཞུ་བ་འདི་ཚུ་ཞུཝ་མས་པ་ལགས། ད་ཨ་ནི་འདི་ཚུ་མ་ཞུ་བར་གནོད་པ་མར་ཕབ་རྐྱབ་ནི་གི་དོན་ལས་ལཱ་འདི་ཚུ་འབད་དགོ་པ་ལགས། ཨ་ནི་ལཱ་འབད་ནི་གི་དོན་ལས་ཏེ་ང་བཅས་རྒྱལ་ཁབ་ཀྱི་འདི་གཙོ་བོ་བཏོན་དགོ་པས་ཟེར་ཞུ་ནི་ཨིན་ལགས། ད་དུས་ལཱ་འབདཝ་ད་ལུ་ད་ང་བཅས་ར་གཙོ་བོ་ར་ག་ཅི་དགོ་ཟེར་ང་བཅས་རྒྱལ་ཁབ་ལུ་གཅིག་ད་གནམ་མེད་ས་མེད་ཐོན་ཁུངས་ཅིག་མིན་འདུག་སྨོ་ལགས། འབབ་ཁུངས་མ་དངུལ་གྱི་རྒྱབ་སྐྱོར་དགོ་པས། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ལུ་ཁྱད་ཆོས་གནམ་མེད་ས་མེད་མིན་འདུག་ལགས་སྨོ། དེ་ལས་གསུམ་པ་ལྷོདཔ་ད་ལུ་ད་ད་རེས་ནངས་པ་ང་བཅས་རྒྱལ་ཁབ་འགྱུར་བ་དང་དེ་རུ་འཛམ་གླིང་འགྱུར་བ་ལས་བརྟེན་མི་སྒང་ལས་ད་ཊེཀ་ནོ་ལོ་ཇི་ཀལ་ཟེར་སླབ་མས་པ་སྨོ་ལགས། འཕྲུལ་རིག་དང་ལྡན་པའི་གི་ཨ་ནི་འབད་ནི་གི་འདི་ཚུ་འདུག་པ་ལགས། ད་ཨ་ནི་འདི་ཚུ་དགོ་པས་པ་ལགས། ཨ་ནི་འདི་ཚུ་ང་བཅས་ཀྱི་ད་རྒྱལ་ཁབ་གཞན་ད་ཚ་དྲག་ལུ་གནོད་པ་ཕོག་བསྐྱལ་བཅུག་མི་འདི་ཚུ་གིས་རོགས་ག་ར་ཕྱུགཔོ་འདུག་པ་ལགས། འདི་ཚུ་ནང་ལས་ང་བཅས་རྒྱབ་སྐྱོར་འདི་ཚུ་ག་དེ་ལེན་ཚུགས་ག་ཨ་ནི་འདི་ཚུ་ང་བཅས་གཙོ་བོ་བཏོན་དོ་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་འབྲུག་རྩི་ས་པ་ཅུ་ཐོན་སྐྱེད་ཚོགས་པ་ཅིག་གཞི་བཙུགས་འབད་མི་དང་བསྟུན་ཏེ་སྦེ་ཏེ་ད་ལས་ཕར་འབྲུག་ལུ་རྩི་ས་པ་ཅུ་བཟོ་མི་ལས་སྡེ་ཚུ་གིས་ཁོང་ར་གི་ཚོང་ལཱ་ཚུ་ཡར་དྲག་བཏང་ཚུགས་ནི་ཨིན་པས། ཏེ་ཚོགས་པ་དེ་ཡང་ད་རེས་ཐིམ་ཕུག་ལུ་གཞུང་འབྲེལ་དུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཆ་འཇོག་འབད་ནུག། ཏེ་ད་ལས་ཕར་ཚོགས་པ་དེ་གིས་རྒྱལ་ཁབ་ནང་ལུ་ས་པ་ཅུ་ཚུ་ནང་འདྲེན་འབད་མི་ཡར་སེང་འགྱོ་མི་ལུ་བརྟེན་ནང་འཁོད་ཀྱི་ཐོན་སྐྱེད་ཚུ་ཚོང་འབྲེལ་འཐབ་མ་ཚུགས་པར་ལཱ་ཁག་བཏང་མི་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ཚོགས་པའི་གཙོ་འཛིན་དང་འཁྲིལཝ་ད་ནད་གཞི་ཀོ་བིཌ་མ་ཐོན་པའི་ཧེ་མ་རྒྱལ་ཁབ་ནང་ཕྱོགས་མཐའ་མེད་པའི་རྩི་ས་པ་ཅུ་བཟོ་མི་ལས་སྡེ་135ཡོད་རུང་ནད་ཡམས་ལས་བརྟེན་ལས་སྡེ་15འདི་སྒོ་བསྡམ་དགོཔ་ཐོན་ཡི་ཟེར་ཨིན་མས། ཏེ་ལས་སྡེ་ཚུ་དང་འཁྲིལཝ་ད་དེ་སྦེ་སྒོ་བསྡམ་དགོཔ་ཐོན་མི་དེ་ཡང་ས་པ་ཅུ་ནང་འདྲེན་འབད་མི་དེ་ཡར་སེང་འགྱོ་མི་ལུ་བརྟེན་ཁོང་གི་ཚོང་འབྲེལ་ལུ་ཐོ་ཕོག་མི་དེ་གིས་ཨིན་ཟེར་བཤད་ཅི། We thought, you know, it will be more beneficial where people, they have the setup of the units. ཚོགས་པ་འདི་གཞི་བཙུགས་འབད་ཚུགས་པ་ཅིན་རྩི་ས་པ་ཅུ་བཟོ་མི་ལས་སྡེ་ཚུ་ལུ་ཐོན་སྐྱེད་བཙོང་མ་ཚུགས་པའི་དཀའ་ངལ་ཡོད་མི་དེ་སེལ་ཚུགས་འོང་ཟེར་མནོ་ཡི། དེ་གིས་སྦེ་ང་བཅས་དག་པ་ཅིག་ཁ་སླབ་སྟེ་ཚོགས་པ་ཅིག་གཞི་བཙུགས་འབད་ཚུགས་པ་ཅིན་འཐུས་མི་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་མནོ་ཡི། All of our members who are helpless ལགས། གཙོ་འཛིན་འོགམ་དང་འཁྲིལཝ་ད་ཚོགས་པའི་འཐུས་མི་ཚུ་གིས་འབྲུག་གི་གནས་ཚད་ལས་ཁང་གི་འགན་ཁུར་ལུ་གནས་དགོཔ་ཁག་ཆེ་ཟེར་ཨིན་མས། དེ་ཡང་འཕྲལ་ཁམས་ཅིག་ཁར་གཞུང་གིས་མི་མང་གི་ལས་འགུལ་ཚུ་ནང་ནང་འཁོད་ལས་ཐོན་པའི་རྩི་ས་གི་པ་ཅུ་ཚུ་ལག་ལེན་འཐབ་བཅུག་ནི་སྦེ་གསལ་བསྒྲགས་འབད་བའི་ཤུལ་ཨིན་མས། ཆ་རོགས་མཉམ་རོགས་འབྲུག་རྒྱལ་ཁབ་ནང་འཁོད་ནང་ཡོད་མི་གི་ལག་ཁྱེར་འཆང་སྟེ་ཡོད་མི་གི་ཏེ་མི་ངོམ་120འདི་ཏེ་ང་བཅས་ར་གསུང་གྲོས་གནང་ནི་གི་སྦེ་དང་པ་ར་སྤུས་ཚད་འདི་ག་ར་ཅོག་ར་འཐདཔ་སྦེ་སྤུས་ཚད་འདི་བཟོ་ཞིནམ་ད་ཏེ་ང་བཅས་འབྲེལ་བ་ཡོད་པའི་གི་ལས་ཁུངས་ལྷན་ཁག་ཚུ་ལུ་ཏེ་བཅར་ཏེ་གི་སྦེ་ཏེ་ནཱ་ལས་ཕར་ང་བཅས་ར་ཏེ་ད་གཞུང་གི་ཕྱག་ལཱ་ག་ཏེ་ར་མཛད་དེ་གི་འབད་རུང་ག་ཅི་ར་བཀའ་གནང་ནི་ཡོད་དེ་འབད་རུང་ཏེ་འདི་ནང་ལུ་བཙུགས་གནང་ཟེར་མི་གི་ཞུ་བ་འདི་ཏེ་ང་བཅས་ཁ་ཐུག་ལས་དེ་སྦེ་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཚོགས་པ་འདི་ཡུན་བརྟན་སྦེ་གནས་དགོ་པའི་ཁར་འཐུས་མི་ཚུ་ཡང་མང་སུ་སྦེ་བཙུགས་དགོཔ་ཁག་ཆེ་ཟེར་ཨིན་མས། ད་རེས་ཚོགས་པ་འདི་དང་གཅིག་ཁར་འཐུས་མི་25གིས་ཐོ་བཀོད་འབད་ཡོདཔ་མ་ཚད་ད་རུང་ཡང་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་རྩི་ས་པ་ཅུ་བཟོ་མི་ལས་སྡེ་120ཡོད་ས་ལས་ལས་སྡེ་19འདི་འབྲུག་གི་གནས་ཚད་ལས་ཁུངས་ཀྱིས་ངོས་སྦྱོར་འབད་ཡོདཔ་ད་ད་རུང་ལས་སྡེ་13འདི་ངོས་སྦྱོར་འབད་ནི་ལུ་སྒུག་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021ལུ་འབྲུག་པའི་ཨམ་སྲུ་200ཏེ་ཨི་རག་དང་ཨོ་མཱན་ལུ་སྐྱེ་བོ་ཉེས་ཚོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་མི་19ལུ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། ཏེ་ན་ཧིང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནད་དོན་འདི་ནང་འབྲེལ་བ་ཡོད་མི་མི་ངོམ་དྲུག་ལུ་ཡང་ཏེ་བཙོན་ཁྲིམས་ཚུ་བཀལ་ཡོདཔ་ཨིན། ཏེ་བཙོན་ཁྲིམས་ཕོག་མི་19གི་གྲས་ཁར་ལུ་རྨགཔ་དང་ཨམ་སྲུ་གཅིག་གིས་མིཌལ་ཨིསཊ་ལུ་ལཱ་གཡོག་གི་གོ་སྐབས་ཐོབ་ཟེར་འབྲུག་པའི་ཨམ་སྲུ་44མགུ་སྐོར་རྐྱབ་སྟེ་སྦེ་ཉེས་ཚོང་འཐབ་པའི་ཉེས་པ་ལུ་བཙོན་ཁྲིམས་ལོ་13རེ་བཀལ་ནུག། ཨམ་སྲུ་200ལྷགཔ་ཅིག་ཕྱི་རྒྱལ་ལུ་བཏང་མི་ཚུ་ཡང་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མེད་མི་ལས་སྡེ་ཚུ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་ཉམས་རྒུདཔ་ཨམ་སྲུ་ཆ་ཁྱབ་ཕྱི་རྒྱལ་ལུ་ལྷོད་པའི་སྐབས་ས་གནས་ཀྱི་ལས་སྡེ་ཚུ་ལུ་རྩིས་སྤྲོད་ཡོད་པའི་ཁར་ཁོང་གི་ལམ་ཡིག་ཚུ་ཡང་འཕྱོག་བཞག་ནུག་ཟེར་ཨིན་མས། དེ་ལས་ཁོང་ཨམ་སྲུ་ཆ་ཁྱབ་ཁྱིམ་ནང་ལས་ཕར་གཡོག་ལཱ་འབད་མི་སྦེ་བཞག་ནུག་ཟེར་ཨིན་མས། ཉམས་རྒུདཔ་ལ་ལུ་ཅིག་ཁོང་རའི་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཨིན་མས་པ་ལགས། ཏེ་ཤུལ་ལས་ཁོང་རའི་དེ་བཟུམ་གྱི་ཉམས་མྱོང་ཐོབ་ཚར་བའི་གི་མཐའ་མ་ལུ་ཏེ་ཁོང་ར་གིས་ཏེ་སྐྱེ་བོ་ཉེས་ཚོང་གི་ལཱ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཏེ་ང་བཅས་རའི་གི་འབྲུག་པའི་མི་སེར་ཅིག་ཏེ་སྐྱེ་བོ་ཉེས་ཚོང་གི་ཉམས་རྒུདཔ་ཀྱི་གྲངས་སུ་བཙུགས་ནི་གི་དཔའ་བཅམ་འབདཝ་ད་ལུ་ཏེ་ང་ར་གིས་མནོ་བསམ་བཏང་པ་ཅིན་ཏེ་ཁྲིམས་ཡོདཔ་ཅིག་ཐེབས་སྦེ་ཕོག་དགོ་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་སྐྱེ་བོ་ཉེས་ཚོང་གི་གནད་དོན་ཞིབ་དཔྱད་འབད་བའི་སྐབས་ལུ་གྲུབ་འབྲས་ག་ར་ཐོབ་ཚུགས་ཚུགས་དཀའ་ངལ་སྦོམ་སྦེ་ར་འབྱུང་ཡི་ཟེར་བཤད་ཅི། དེ་ཡང་ཉེས་ཚོང་འཐབ་མི་ནང་ཉེས་ལས་ཀྱི་དོགས་པ་ཡོད་མི་མི་30ཡོད་ས་ལས་ད་ལྟོ་ཚུན་ཚོད་མི་25ལུ་བཙོན་ཁྲིམས་བཀལ་ཡོད་རུང་རྩོད་གཞི་ལ་ལུ་ཅིག་གྲུབ་འབྲས་གསལ་རི་རི་སྦེ་མེད་མི་ལུ་རྩིས་གཞི་ནང་ལས་བཏོན་བཞག་ནུག། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་དང་འཁྲིལ་བ་ཅིན་མགུ་སྐོར་རྐྱབ་སྟེ་མི་ཌལ་ཨིསཊ་ལུ་སྐྱེས་མི་ཨམ་སྲུ་ཚུ་ལོག་རྒྱལ་ཁབ་ནང་འཁྱིད་འོང་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་500དེ་ཅིག་ཟད་འགྲོ་བཏང་ཡི་ཟེར་ཨིན་མས། དེ་དང་གཅིག་ཁར་འབྲུག་གི་ཉེས་འབྲེལ་ཁྲིམས་དེབ་དང་འཁྲིལ་རུང་སྐྱེ་བོ་ཉེས་ཚོང་འཐབ་མི་ཚུ་ལུ་དབྱེ་རིམ་བཞི་པའི་ཉེས་ཆེན་ཕོགཔ་སྦེ་བཀོད་དེ་ཡོདཔ་ད་དེ་ལུ་བཙོན་ཁྲིམས་ལོ་3ལས་5གི་བར་ན་ཕོགཔ་ཨིན་མས། དེ་བཟུམ་སྦེ་ཧེ་མའི་ལཱ་གཡོག་ལྷན་ཁག་ལས་ཆོག་ཐམ་མ་ལེན་པར་ཁྲིམས་འགལ་སྦེ་ཕྱི་རྒྱལ་ལུ་ལཱ་གཡོག་བྱིན་མི་ལས་སྡེ་ཚུ་ལུ་ཉེས་བྱ་དངུལ་ཀྲམ་འབུམ་6ཚུན་ཕོགཔ་ཨིན་མས། ཏེ་འབྲུག་རྒྱལ་ཁབ་འདི་སྐྱེ་བོ་ཉེས་ཚོང་བཀལ་ནི་ལུ་རྒྱལ་སྤྱིའི་མཐུན་འབྲེལ་དག་པ་ཅིག་ནང་འཐུས་མི་སྦེ་ཡོདཔ་ཨིན། ཏེ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་མཐུན་སྒྲིལ་དང་མཐུན་ལམ་འདི་ཚུ་ཏེ་མེདཔ་འདྲཝ་ཅིག་འབད་བ་ཅིན་ཏེ་སྐྱེ་བོ་ཉེས་ཚོང་འདི་མང་ཤོས་ཅིག་ང་བཅས་ར་རྒྱལ་ཁབ་གཅིག་ལས་གཅིག་བརྒྱུད་དེ་གིས་སྦེ་ཏེ་འབད་བའི་གི་གནས་སྟངས་འབདཝ་ལས་བརྟེན་ཏེ་གིས་ཏེ་ཨ་ནི་ང་བཅས་ར་ད་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་ང་བཅས་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཏེ་ཕྱག་ལཱ་འདི་ཚུ་མཉམ་རུབ་ཀྱི་ཐོག་ལས་གནང་དགོཔ་ཡོདཔ་ལས་བརྟེན་ཏེ་གིས་ཏེ་རྒྱལ་སྤྱི་གི་གནས་སྟངས་ནང་ལུ་ཡང་ང་བཅས་ཀྱིས་ཏེ་ག་དེ་དྲག་དྲག་ཏེ་དེ་ནང་ལུ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མི་ནང་འབྲུག་མི་ག་ར་གིས་ཁྲིམས་འགལ་དང་གཞུང་དང་ཐོ་བཀོད་མ་འབད་བར་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་བྱིན་མི་ལས་སྡེ་ཚུ་གི་ཐད་ཁར་ནཱ་ཐེབས་སྦེ་དབྱེ་བ་དཔྱད་དེ་བལྟ་དགོཔ་འདི་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་སྤང་རི་ཟམ་པ་ལུ་སྟབས་གཅིག་ཁར་ལུ་སྣུམ་འཁོར་གཉིས་ཐལ་བའི་རྩི་ས་གི་ཟམ་རྐྱབ་སྟེ་ལཱ་ཚུ་ཡུན་འགྱངས་སྦེ་ལུས་མི་ལུ་ཀ་ཝང་རྒེད་འོག་གི་མི་སེར་ཚུ་སེམས་དང་མ་ལྡནམ་འདུག། མ་གཞི་ཟམ་འདི་ན་ཧིང་སྤྱི་ཟླ་11པའི་ནང་ལུ་རྐྱབ་ཚར་དགོཔ་ཨིན་རུང་རྒྱུ་ཆ་ལ་ལུ་ཐོབ་མ་ཚུགས་པར་ཕྱིས་སོཔ་ཨིན་མས། ཏེ་དེ་མ་ཚད་ཟམ་གྱི་རྒྱ་ཚད་འདི་སྟབས་གཅིག་ཁར་སྣུམ་འཁོར་གཉིས་ཏེ་ཐལཝ་སྦེ་རྒྱ་སྐྱེད་འབད་དགོཔ་ཐོན་མི་ལུ་བརྟེན་ཏེ་སྦེ་ཧེང་སྐལ་ར་ཕྱིས་སོཔ་ཨིན་པས། ཏེ་ད་རེས་ཟམ་རྐྱབ་ནི་གི་ལཱ་ཚུ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་འདུག། ཟམ་འདི་གིས་ལྗིད་ཚད་མེ་ཊིག་ཊོན་70འབག་འཐེན་ནི་ཨིནམ་ད་ཟམ་འདི་ཡང་བཟོ་སྐྲུན་གོང་འཕེལ་ལས་འཛིན་གྱིས་ད་རེས་ནངས་པའི་འཕྲུལ་རིག་དང་དང་ཕུའི་བཟོ་བཀོད་ཚུ་སླ་བསྲེ་སྟེ་རྐྱབ་དོ་ཡོདཔ་ཨིན་མས། ཏེ་ལས་འཛིན་འདི་གིས་བཀོད་མི་ནང་ནད་ཡམས་ཀྱི་གནས་སྟངས་དང་ཟམ་གྱི་བཟོ་བཀོད་ཚུ་བསྒྱུར་བཅོས་འབད་དགོཔ་ཐོན་མི་ལུ་བརྟེན་ལཱ་ཚུ་ཕྱིས་སོང་ཡི་ཟེར་ཨིན་མས། དེ་མ་ཚད་ན་ཧིང་ས་རུད་དང་ཆུ་རུད་ཚུ་ཐོན་མི་ལུ་བརྟེན་ལཱ་ཚུ་ཟླཝ་3དེ་ཅིག་གི་རིང་མཚམས་འཇོག་འབད་དགོཔ་ཐོན་ནུག། The factor that affect this construction. ཟམ་རྐྱབ་ནི་གི་ལཱ་ལུ་གཙོ་བོ་ར་གནམ་བྱཱར་གྱི་ཆརཔ་ལས་བརྟེན་ཐོ་ཕོག་ཅི། དེ་ཡང་ཆུ་སིམ་འགྱོ་མི་འདི་གིས་ཟམ་གྱི་གཞི་འགྱམ་བཙུགས་ནི་ནང་ཐོ་སྦོམ་སྦེ་ར་ཕོག་སྟེ་ཡོད། དེ་བཟུམ་སྦེ་ཟམ་རྐྱབ་ནི་ནང་དགོ་པའི་རྒྱུ་ཆ་ཚུ་ཡང་འཇམ་ཏོང་ཏོ་སྦེ་ཐོབ་མ་ཚུགས། Not readily available with the local market ལགས། དེ་དང་གཅིག་ཁར་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཟམ་རྙིངམ་འདི་གིས་ལྗིད་ཚད་མེ་ཊིག་ཊོན་15ལས་བརྒལ་འབག་མི་ཐེག་དོ་ཡོདཔ་ལས་རྡོ་ཆས་དང་འཕྲུལ་ཆས་སྦོམ་ཚུ་སྐྱེལ་འདྲེན་འབད་ནི་ནང་ལཱ་ཁག་བཏང་མི་ཟེར་ཨིན་མས། ཏེ་ད་མ་གི་ཟམ་འདི་མ་གྲུབ་པ་ལུ་བརྟེན་ཏེ་གིས་སྦེ་ང་བཅས་ར་ཏེ་ད་སྣུམ་འཁོར་ཆེ་བ་ཏེ་ལོཌ་འབག་མི་གི་ག་རི་འདི་ཚུ་ཏེ་ད་དེ་བཟུམ་སྦེ་ང་བཅས་ར་ཏེ་ད་ས་བརྐོ་འཕྲུལ་ཆས་ཏེ་ཌོ་ཟར་འདི་ཚུ་འབག་འོང་མི་གི་ནམ་དུས་འདི་ནང་ལུ་ཏེ་མ་གི་ཟམ་འདི་ལྗིད་ཚད་ཏེ་ཊོན་15འབད་བ་ལས་བརྟེན་ཏེ་གིས་སྦེ་འདི་ཚུ་ཡར་བོད་ཁ་ནང་གི་ཟམ་གསརཔ་ཅིག་ཡོད་ལགས། ལམ་སེལ་ལས་ཁུངས་ཁ་ཐུག་ལས་ན་ཧིང་ཏེ་གྲུབ་འབད་ཚརཝ་ཅིག་ཨིན། ཨ་ནཱ་ལས་སྐོར་ར་རྐྱབ་འོང་དགོཔ་ད་ལུ་ཏེ་ང་བཅས་ནཱ་ལུ་ཏེ་གཞན་ཁ་ལུ་ཏེ་མར་ལས་སྦེ་ཕྲང་འོངམ་ད་ལུ་ཏི་རུ་གླ་ཆ་5000ཡོད་མི་འདི་ཏེ་ཡར་ལས་སྐོར་ར་རྐྱབ་འོངམ་ད་10000ཏེ་ཨ་ནི་སྦེ་གླ་ཆ་འདི་ཚུ་ཏེ་ལོག་ལྟབ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཟམ་རྐྱབ་ནི་གི་ལཱ་ཚུ་ཕྱིས་སོང་མི་ལུ་བརྟེན་རྒེད་འོག་འདི་ནང་གཞན་མི་ལས་འགུལ་ཚུ་ལུ་ཡང་ཐོ་ཕོག་སྟེ་འདུག། དེ་ཡང་ཀ་ཝང་རྒེད་འོག་བདག་སྐྱོང་གིས་སྤང་རི་ཟམ་པ་ལུ་ཡོད་པའི་ཟམ་རྙིངམ་གི་ཅ་ཆས་ཚུ་ལག་ལེན་འཐབ་སྟེ་ཆོས་འཁོར་ལུངམ་ལུ་ཟམ་ཅིག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། མ་གཞི་ད་རེས་ཆོས་འཁོར་ལུངམ་ལུ་གནས་སྐབས་ཀྱི་ཟམ་ཅིག་ཡོད་རུང་ཟམ་གྱི་གནས་སྟངས་ལུ་བལྟ་སྟེ་ས་གནས་ཀྱི་མི་སེར་ཚུ་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། ན་ཧིང་དུས་ཚོད་ཁར་ལུ་ཟམ་མ་གྲུབ། གནམ་བྱཱར་ལུ་ཏེ་ཆུ་རུད་འདི་ཚུ་གནམ་མེད་ས་མེད་ཐོན་པའི་སྒང་ལས་ང་བཅས་ནཱ་ལུ་མི་སེར་ཚུ་ལུ་དཀའ་ངལ་ག་ཅི་བྱུང་ཡི་གོ་ཟེར་བ་ཅིན་ཨ་ནཱ་ལས་ཕར་ཟམ་འདི་ལུ་ཆུ་འདྲེས་ཟམ་ཆུ་གིས་འབག་འགྱོ། དེ་ནང་ཏེ་གཉིས་ལས་སློབ་ཕྲུག་ཨ་ལུ་ཚུ་ནཱ་ལས་ཕར་འགྱོ་དགོ། གཉིས་པ་སོངམ་ད་ལུ་ང་བཅས་ཕར་སྨན་ཁང་འདི་ཚུ་ཕར་ལུ་སྦེ་ཀུ་ཤུ་ཅན་ཟེར་སླབ་ཨིན་ལགས་སྤྱི་འོག་གི་མིང། ཏེ་ཀུ་ཤུ་ཅན་ནང་ལུ་སྨན་ཁང་ནང་ལུ་ཏེ་ ནདཔ་ཚབས་ཆེན་འདི་ཚུ་སྐབས་སྐབས་འབག་དགོཔ་ཐོནམ་མས། དེ་ལས་ཨ་ལུ་ཚུ་འགྱོ་དགོཔ་ད་ལུ་ཟམ་པ་ལས་མ་ཐལ། ཏེ་ཨ་ནི་ལས་ཟམ་ཨ་ནི་མེད་ཞིནམ་ལས་ཏེ་ག་ཏེ་ལས་འགྱོ་ས་ས་གོ་མེད། ཏེ་ཨ་ནི་འབདཝ་ལས་དེ་ལས་མི་སེར་ཚུ་ལུ་དཀའ་ངལ་འདི་ཚུ་ཨ་ནི་གིས་བྱུང་སྟེ་ཡོད་ཟེར་ཞུ་ནི་ལགས། མ་གཞི་ཟམ་འདི་རྐྱབ་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་73གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་རུང་ད་རེས་འགྲོ་སོང་ཚུ་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ད་རེས་བཟོ་སྐྲུན་གོང་འཕེལ་ལས་འཛིན་གྱིས་མཐའ་དཔྱད་ཀྱི་འགྲོ་སོང་ཚུ་ཚོད་རྩིས་བཏོན་མ་ཚར་བར་འདུག། ཏེ་ཟམ་འདི་ཡང་དུས་ཅི་སྤྱི་ཟླ་6པའི་ཟླ་མཇུག་ཁར་རྐྱབ་ཚར་བའི་རེ་བ་ཡོདཔ་ད་ཟམ་འདི་གིས་ཀ་ཝང་དང་ནཱ་རོ་དེ་ལས་གླིང་བཞི་རྒེད་འོག་གི་མི་སེར་སྟོང་ཕྲག་9དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་ཆོས་འཛོམས་དང་པདྨ་མཚོ་མོ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ད་རེས་ཐིམ་ཕུག་བལ་པོའི་ནང་ལུ་རྩལ་རྐྱབ་སའི་མཐུན་རྐྱེན་འདི་སྒོ་འབྱེད་མཛད་གནང་ཡི། རྒྱལ་ཁབ་ནང་འཁོད་དང་ཕྱིའི་མ་རྩ་གཞི་བཙུགས་འབད་མི་ཚུ་གིས་ཏེ་འབྲུག་གི་སོ་ནམ་དང་བཟའ་ཆས་ཀྱི་ནང་ལུ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ལུ་གྲོས་འཛོམས་ཅིག་ཚོགས་ནི་འགོ་བཙུགས་ནུག། ཆེ་མཐོ་ཁྲིམས་ཀྱི་འདུན་ས་ལས་སྤྱི་ལོ་2021ལུ་འབྲུག་པའི་ཨམ་སྲུ་200ཨི་རག་དང་ཨོ་མཱན་ལུ་ཏེ་སྐྱེ་བོ་ཉེས་ཚོང་འཐབ་མི་ནང་ལུ་འབྲེལ་བ་ཡོད་མི་ད་རུང་མི་19ལུ་བཙོན་ཁྲིམས་ལོ་3ལས་13གྱི་བར་ན་བཀལ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་4པའི་ས་ག་ཟླ་བ་སྤྱི་ཟླ་5པའི་སྤྱི་ཚེས་18ལས་24ཚུན་ཐིམ་ཕུག་སྨོན་ལམ་ཆེན་མོ་ཐེངས་བདུན་པ་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17987833 དང་17714979གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གཞུང་འཕྲུལ་རིག་ལས་སྡེ་གིས་གསལ་བསྒྲགས་འབད་མི་ནང་མི་སེར་རེ་རེ་བཞིན་དུ་གིས་འཕྲུལ་རིག་ཤེས་ཡོན་ཐོབ་སྟེ་མི་སྡེ་ནང་བདེ་སྒྲིག་དང་དཔལ་འབྱོར་དབང་ཆ་ཐོབ་ཐབས་ལུ་དམིགས་ཏེ་རྒྱལ་ཁབ་མཐའ་དབུས་མེད་པར་ཨང་གནས་ཅན་གྱི་ཤེས་ཡོན་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ཡང་སྤྱི་ཟླ་2པ་ལས་5པའི་ནང་ལུ་འབྲུག་གོང་འཕེལ་དངུལ་ཁང་དང་མཉམ་འབྲེལ་འབད་དེ་རྒེད་འོག་200ནང་གི་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་འགོ་འདྲེན་འཐབ་ནི་དང་སྦྱོང་བརྡར་ལས་རིམ་འདི་ཤེས་ཡོན་གྱི་གནས་ཚད་དང་བསྟུན་ཉིནམ་གཅིག་དང་གཉིས་རེ་འགོ་འདྲེན་འཐབ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་རང་སོའི་ཉེ་འདབས་ཀྱི་མི་སྡེ་ལྟེ་བ་ཚུ་ནང་ལུ་བྱོན་ཏེ་ཞབས་ཏོག་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་ཡང་ན་77765361དེ་ལས་གློག་འཕྲིན་ཁ་བྱང་vishnugrg2014@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཨ་ནི་རྒེད་འོག་རེ་ཐོན་ཁུངས་རེ་ཟེར་ལགས། ཝན་རྒེད་འོག་ཝན་པོརོ་ཌག་ཟེར་མི་འདི་གཙོ་བོ་འདི་ར་ང་བཅས་རོགས་ཕཱར་མརསི་འདི་ཚུ་གི་པོརོ་ཌག་འདི་ཚུ་ང་བཅས་ཀྱིས་མར་ཀེ་ཊིང་ནང་ལུ་ཆ་རོགས་འབད་དོ་བ་ལགས། དེ་ལས་ཁོང་ཕཱར་མརསི་གི་ཀོ་མིའུ་ནི་ཊི་ཌི་ཝེ་ལོབ་མེནཊ་ལུ་ཕོ་ཀཱསི་འབད་དེ་ད་ལྟོ་འབོ་གི་གཙོ་བོ་ར་ཨ་ནི་ཨིན་ཟེར་ཞུ། ནཱ་ང་བཅས་ཀྱི་རང་བཞིན་གནས་སྟངས་ཀྱིས་འབད་རུང་ར་ཨ་ཙི་གི་ནོ་བ་འདི་སོ་སོ་གི་དང་ཕྱདཔ་ད་ལུ་བཅུད་ཅན་ཅིག་འདུག་པ་ལགས། གནམ་མེད་ས་མེད་ཨོར་གེ་ནིཀ་སླབ་མི་སྨོ་ལགས་ཟེར་ཨ་ནི་འདུག། དེ་མ་ཚད་ཁོ་ཧེལཐ་བེ་ནི་ཕིཊ་ལས་འབད་རུང་ར་ཕའི་བར་དང་འདི་ཚུ་གནམ་མེད་ས་མེད་ལེགས་ཤོམ་འདུག་ལགས། བི་ཊ་མིན་འདི་ཚུ་ལགས། གཅིག་འདི་ང་བཅས་ཨ་ནི་མི་སེར་སོ་ནམ་པ་འདི་ཚུ་ལུ་ཆ་རོགས་འབད་ཚུགས་པས་པ་ལགས། ཏེ་ང་བཅས་ཁོང་ཕར་ལས་ག་དེམ་ཅིག་ནཱ་བསྐྱལཝ་ཅིག་ཟེར། ཏེ་གོང་ཡང་ཁོ་ར་ག་དེམ་ཅིག་སླབ་ཅི་ང་བཅས་ནཱ་ལས་ཕུལ་དོ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་བཙོང་ཚུགསཔ་ཅིག་ཨ་ནི་གི་ཕན་པ་འདི་རོགས་མི་སེར་སོ་ནམ་པ་འདི་ཚུ་ལུ་འགྱོཝ་མས་པ་ལགས། ཏེ་ཨ་ནི་ཤུལ་ལས་འབད་བ་ཅིན་དོ་རུང་ཨ་ཙི་མངམ་སྦེ་ང་བཅས་ཚོང་འབྲེལ་གྱི་ལེགས་ཤོམ་འགྱོ་ཚུགས་པ་ཅིན་ཏེ་སོ་སོ་རྫོང་ཁག་ནང་ལས་ཡང་ཁོང་ཆ་རོགས་འབད་དགོ་པས་འབད་བ་ཅིན་ཆ་རོགས་འབད་ནི་གི་རེ་བ་ཡོད། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་ཕྱགས་སྙིགས་དང་ཁྲོམ་ལམ་གྱི་མེ་དེ་ལས་གཞན་མི་མཐུན་རྐྱེན་གྱི་འཐུས་བསྡུ་ལེན་འབད་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་6པའི་སྤྱི་ཚེས་30གི་ནང་འཁོད་རང་སོའི་འཐུས་ཚུ་ཁྲོམ་སྡེ་ཡིག་ཚང་ནང་ལུ་དང་ཡང་ཅིན་ཡོངས་འབྲེལ་གྱི་རིམ་ལུགས་རྩིས་སྤྲོད་པའི་གི་ཐོག་ལས་བཏབ་གནང་ཟེར་མས། རང་སོའི་རྩིས་ཁྲ་ཚུ་རྩིས་སྤྲོད་པའི་རིམ་ལུགས་ཐོག་ལས་བཏབ་ཚུགསཔ་བཟོ་ཡོདཔ་ད་འཕྲལ་ཁམས་ཅིག་ཁར་རིམ་ལུགས་འདི་དང་འབྲེལ་བའི་སྟབས་མ་བདེཝ་ཐོན་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་འབྲུག་གི་དམག་སྡེ་བསྟན་ཆོས་གླིང་དྲག་སྐྱོང་ལྟེ་བ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་ལོ་ངོ་གཉིས་ཀྱི་རིང་ལུ་སྣ་ཚོགས་ཚོང་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་4དྲོ་པ་ཆུ་ཚོད་10ལུ་བཙུགས་ནི་དང་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17679337ནང་ལུ་འབྲེལ་བ་འཐབ་གནང་ཟེར་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ཀྱི་ནཱ་ལས་མར་ཏེ་རྫོང་ཁག་20གི་ཁྲི་འཛིན་ཚུ་དང་གཅིག་ཁར་ལུ་ཏེ་དྲི་ལན་འདི་ཚུ་འབད་དེ་ཡོད་པས་ཟེར་ཞུ་ནི་ལགས། ད་དེ་ཡང་གཙོ་བོ་ར་ཏེ་ད་རིས་ང་བཅས་ར་རྫོང་ཁག་ནང་ལས་ཕར་ཏེ་རྫོང་ཁག་ཚོགས་འདུ་འདི་ཚུ་ནང་ལུ་གསུང་གྲོས་འདི་ཚུ་ག་ཅི་ར་གནང་སྟེ་ཡོདཔ་ཨིན་ན། སྤྱིར་བཏང་རྫོང་ཁག་གི་ད་གནས་སྟངས་འདི་ཚུ་འབད་དེ་འབད་ཞུ་རུང་ཏེ་ག་དེ་སྦེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་འདི་ཚུ་འབད་བའི་སྒང་ལས་ཨིན་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ནང་ལུ་ལྷོད་དེ་གིས་སྦེ་ཏེ་ད་རིས་བསམ་རྩེ་རྫོང་ཁག་གི་ཁྲི་འཛིན་ཏེ་ཉི་མ་འབྲུག་པ་དང་གཅིག་ཁར་ལུ་ཏེ་དྲི་ལན་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ཁྲི་འཛིན་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ད་རིས་ང་བཅས་ར་བསམ་རྩེ་རྫོང་ཁག་གི་ད་གནས་སྟངས་ཅིག་ག་དེ་སྦེ་ཡོད་ལགས། ད་འདི་ནང་ལུ་གནས་སྟངས་ཟེརཝ་ད་ལུ་ད་རྫོང་ཁག་ཅིག་ནང་ལུ་འདི་ནང་ལུ་ང་བཅས་ར་གི་གསོ་བའི་སྨན་ཁང་གི་ཁ་ཐུག་ལས་འབད་རུང་འདྲ་སློབ་གྲྭ་གི་ཁ་ཐུག་ལས་འབད་རུང་འདྲ་ག་རི་ལམ་འདི་ཚུ་འབད་དེ་འབད་ཞུ་རུང་ད་རྒེད་འོག་ནང་ལུ་རྒེད་འོག་15ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ག་ར་ད་གཞི་རྟེན་མཐུན་རྐྱེན་འདི་ཚུ་ཡང་ཚང་སྟེ་འདི་ཚུ་ག་དེ་སྦེ་ཡོདཔ་ཨིན་ན་གནས་སྟངས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། དང་པ་ར་ཏེ་སློབ་དཔོན་སྐལ་བཟང་ཁྱོད་ར་དང་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་འདི་བཟུམ་སྦེ་ལས་རིམ་བརྩམས་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི་ལགས། འདི་དང་གཅིག་སྦེ་ད་རིས་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་ཏེ་བསམ་རྩེ་རྫོང་ཁག་གི་མི་སེར་གྱི་མགྲིན་ཚབ་སྦེ་རྫོང་ཁག་ཚོགས་འདུ་ཁྲི་འཛིན་ང་གིས་སྦེ་ཏེ་ག་ར་ལུ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་བསམ་རྩེ་རྫོང་ཁག་གི་ཐད་ཁར་ཡོདཔ་ད་ལུ་ད་ད་རིས་ད་ག་ར་གིས་མཁྱེན་ལགས། ད་རྒྱལ་ཁབ་ད་འགྱུར་བ་སྦོམ་འགྱོ་བའི་གི་གནས་སྟངས་ལུ་ཨིན་མས་ལགས། ད་འདི་ནང་ལུ་ད་ང་བཅས་ཀྱི་སློབ་གྲྭ་གི་ཐད་ཁར་ཡོདཔ་ད་ལུ་ད་ཨ་ལུ་འདི་ཚུ་འབད་བ་ཅིན་ང་བཅས་ཀྱི་ད་ནཱ་གི་ད་ལྟོ་བསམ་རྩེ་རྫོང་ཁག་ལུ་ད་ང་བཅས་སྟོང་ཕྲག་13དང་ 294དེམ་ཅིག་ཨ་ལུ་འདི་ཚུ་ཏེ་སློབ་གྲྭ་ནང་དཔེ་ཆ་ལྟ་སྟེ་འདུག་ཟེར་ཞུ་ནི་ལགས། དེ་དང་བཅསཔ་སྦེ་སློབ་དཔོན་འདི་ཚུ་ཏེ་ང་བཅས་742དེམ་ཅིག་འདུག་ལགས། ད་ང་བཅས་ཀྱི་ཨ་ལུ་གི་དང་སློབ་དཔོན་གྱི་རེ་ཤོ་ལྟ་བ་ཅིན་ཨ་ལུ་གཅིག་ལུ་ཨ་ལུ་18ལུ་སློབ་དཔོན་གཅིག་སྦེ་འདུག་ལགས། འདི་ལུ་ད་ང་གནམ་མེད་ས་མེད་དཀའ་ངལ་ཅིག་མིན་འདུག་ཟེར་ཞུ་ནི་ལགས། ད་ཨིན་རུང་ར་ད་ང་བཅས་ཀྱིས་ད་གསོ་བའི་ཁ་ཐུག་ལས་འབད་དེ་འབད་རུང་ང་བཅས་རྒེད་འོག་ཐེམ་ཐེ་ཁ་ལས་ཕར་ང་བཅས་ཀྱི་BHU་Grade B ཏེ་ཆགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ཙི་རེ་སྟབས་མ་བདེཝ་ཏེ་རྫོང་ཁག་སྦོམ་ཨིན་མས། ཏེ་མི་རློབས་ཡང་མངམ་ཨིན་མས། འདི་ནང་ལས་འབདཝ་ད་ལུ་ཨ་ཙི་རེ་གསོ་བའི་གི་ཞབས་ཏོག་འདི་ད་ཕུལཝ་ད་ལུ་ཨ་ཙི་རེ་དཀའ་ངལ་འདི་གདོང་ལེན་བྱུངམ་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ད་རེས་འབདཝ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ད་མི་སེར་འདི་ཚུ་གི་ཁ་ཐུག་ལས་འབད་ས་ཅིག་རུང་ཏེ་ང་བཅས་ར་འགོ་དཔོན་ཆ་ཁྱབ་ཀྱིས་འབད་ས་ཅིག་རུང་ར་ཏེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ད་དཀའ་ངལ་འདི་ད་གདོང་ལེན་ད་ག་དེ་སྦེ་སེལ་ནི་ཨིན་ན། ད་དཀའ་ངལ་ཡོད་ཟེར་མེན་པར་ད་འདི་ལུ་གདོང་ལེན་ང་བཅས་མཐར་ཕྱིན་གནས་སྐབས་འདི་ད་རྒྱལ་ཁབ་ད་ཅི་གོང་ལུ་ཞུ་དོ་བཟུམ་ཅིག་ཨིན་ལགས། ད་རྒྱལ་ཁབ་འགྱུར་བ་འགྱོ་ནི་ཨིན་མས། ཏེ་ང་བཅས་ག་ར་གིས་ཏེ་གདོང་ཁར་འཐོན་ཏེ་གི་སྦེ་གཅིག་གིས་གཅིག་ལུ་སྐྱོན་བཏང་ནི་མེད་པར་ཏེ་འདི་གི་ཐབས་ལམ་བཏོན་ཏེ་གི་སྦེ་ཏེ་འདི་ང་བཅས་ཀྱིས་འབད་འཕྲོ་གང་ཨིན་ཟེར་ཞུ་ནི་ལགས། དེ་དང་བཅསཔ་སྦེ་ད་ངོ་མ་འདི་ར་ད་ང་བཅས་ཀྱི་འཐུང་ཆུ་གི་ཨིན་མས་ལགས། ད་safe drinking water ང་བཅས་ཀྱི་ད་བརྒྱ་ཆ་ལས་འབད་བ་ཅིན་97དེམ་ཅིག་ཏེ་ང་བཅས་ཀྱི་ཏེ་བསམ་ཚུལ་ཆགས་ཏེ་གི་སྦེ་ཡོད་ལགས། ད་རེ་རེ་གཉིས་གཉིས་ས་གོ་ནང་ལུ་དཀའ་ངལ་ཡོད། འདི་ཡང་ཏེ་མགྱོགས་པ་ར་ང་བཅས་ཀྱིས་སེལ་ཐབས་བཏོན་དོ་ཟེར་ཞུ་ནི་ལགས། དེ་དང་བཅསཔ་སྦེ་ད་ག་རི་ལམ་གྱི་ཐད་ཁར་ཡོདཔ་ད་ལུ་ང་བཅས་ཀྱི་1026དེམ་ཅིག་ཀི་ལོ་མི་ཊར་ལས་འབད་བ་ཅིན་1026དེམ་ཅིག་ཡོད་ལགས། ད་ཨ་ནི་ཨིནམ་ད་ལུ་ད་ཨར་བཱན་དང་ཕཱམ་རོཌ་འབདཝ་ད་ལུ་ད་ཕཱམ་རོཌ་ཀྱི་སོ་ནམ་ཞིང་རམ་གྱི་ཐད་ཁར་ཡོདཔ་ད་ལུ་ཏེ་ག་ར་གིས་མཁྱེན་ལགས། ད་ང་བཅས་ཀྱི་ནཱ་བསམ་རྩེ་ལུ་ད་གནམ་མེད་ས་མེད་ཆརཔ་ཤུགས་སྦེ་རྐྱབ་ནི་ཡོད་ལགས། གནམ་དགུན་གྱི་སྒང་ལུ་ལགས། ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་རེ་ཨ་ཙི་རེ་འདི་འདུག་ལགས། ད་འདི་ནང་ལུ་ད་ད་ལྟོ་གཞུང་གི་ཁ་ཐུག་ལས་འབད་ས་ཅིག་རུང་ད་ཁས་བླངས་གསལ་བསྒྲགས་ནང་ལས་ཕར་ཏེ་ཕཱམ་རོཌ་ལུ་གཙོ་དང་པ་གཙོ་རིམ་དང་པ་ཅིག་བཏོན་ཏེ་གི་སྦེ་འདུག་ལགས། ཏེ་འདི་ལུ་ཏེ་མ་འོངས་པ་ལུ་ཏེ་འདི་བཟུམ་དཀའ་ངལ་འདི་ད་སེལ་ཐབས་འོང་ཟེར་ར་མནོཝ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ནཱ་ཁྲི་འཛིན་གྱི་ཁ་ཐུག་ལས་ད་སྤྱིར་བཏང་ད་རེས་ཏེ་རྫོང་ཁག་ཅིག་གི་གནས་སྟངས་འདི་ཚུ་སྐོར་ལས་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རེས་ང་བཅས་ར་འཕྲལ་ཁམས་ཅིག་ཁར་ལུ་ད་འདི་ནང་ལུ་ཏེ་རྫོང་ཁག་ཚོགས་འདུ་འདི་ཏེ་ཚོགས་ཏེ་གི་སྦེ་འདུག། འདི་ནང་ལུ་ཏེ་གསུང་གྲོས་ཏེ་མ་པ་ལེ་ཤ་ར་གནང་གནངམ་འོང་ལགས། ཨིན་རུང་འདི་ནང་ལས་ཏེ་ཁག་ཆེ་ཤོས་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཏེ་བྱུང་ཡི་ག་མདོར་བསྡུས་རེ་གསུང་གནང་པ་ཅིན་ལགས། གཅིག་འདི་ང་བཅས་ཀྱི་རྫོང་ཁག་ཚོགས་འདུ་ནང་ལས་ད་རྒེད་འོག་ཚོགས་སྡེ་ལས་ད་ཡོད་མི་ད་ང་བཅས་ཀྱི་གྲོས་འབུལ་འདི་ཚུ་འབད་བ་ཅིན་ད་གཅིག་འདི་རྫོང་གསརཔ་བཞེངས་དགོ་པས། གཅིག་འདི་ད་ང་བཅས་ཀྱི་ཆུ་མ་ལངམ་པའི་དཀའ་ངལ་ལས་བརྟེན་ཏེ་གིས་སྦེ་ད་ལཱ་འབད་མ་ཚུགས་པར་མི་སེར་ཚུ་སོ་ནམ་པ་ཚུ་ཏེ་གཅིག་འདི་ད་ང་བཅས་ཀྱི་མི་རློབས་མ་ལངམ་པའི་དཀའ་ངལ་དེ་བཟུམ་འདུག་ལགས། ལགས། ད་ད་ལྟོ་ནཱ་ཁྲི་འཛིན་གྱིས་གསུངས་མི་ནང་ལུ་ད་དོན་ཚན་གསུམ་དེ་ཅིག་གསུངས་གནང་ནི་ལགས། ད་ཨ་ནི་འབདཝ་ད་ཅིག་ད་ཨ་ནི་གུ་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཞིང་ཆུ་མ་ལངམ་པའི་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་གིས་ཏེ་ལཱ་འབད་མ་ཚུགས། མི་སེར་དེ་ཚུ་གིས་ལོ་ཐོག་བཏབ་མ་ཚུགས་པའི་འབདཝ་ད་ལུ་དེ་ཚུ་ང་བཅས་ར་གིས་ད་དེ་སྦེ་ར་བཞག་ནི་མེན་པར་འབད་ཞིནམ་ལས་ད་ལོག་སྟེ་ར་དེ་ནང་ལུ་བཅོས་ཏེ་གིས་སྦེ་ཡང་ཅིན་ཤིང་འབྲས་ཀྱི་རིགས་དེ་ཚུ་ད་ང་བཅས་ར་གིས་ཏེ་ཆུ་ཞིང་ནང་ལས་འབད་དེ་འབད་ཞིནམ་ལས་དེ་ཚུ་བཙུགས་ཆོག་པ་ཅིན་ཟེར་བའི་གི་གྲོས་བསྡུར་རེ་དེ་སྦེ་བྱུང་སྟེ་གིས་སྦེ་འདུག། དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན། ལགས་ལགས། གཅིག་འདི་ང་བཅས་ཧ་གོ་དགོཔ་འདི་ད་གནས་སྟངས་ལགས་མར་ལུ། ད་གཅིག་འདི་ད་ང་བཅས་མ་པ་ལས་ར་ཞིང་ཆུ་འདི་མ་པ་ལས་མ་ལངམ་པའི་གི་དཀའ་ངལ་འདུག་ལགས། ཞིང་ཆུ་མ་ལངམ་པའི་དཀའ་ངལ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཆུ་ཞིང་འདི་ད་མ་པ་ལས་ར་སྟོངམ་སྦེ་ལུས་མི་ལགས། ལོ་ཐོག་མ་བཏབ་པར། གཅིག་འདི་ད་ང་བཅས་ཀྱི་རྒེད་འོག་གི་ཁ་ཐུག་ལས་འབད་དེ་འབད་རུང་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་ད་ང་བཅས་ཀྱི་ཏེ་ཆུ་བཏོན་ས་ས་གོ་ཏེ་ང་བཅས་ཀྱིས་དབྱེ་ཞིབ་རྐྱབ་སྟེ་གིས་སྦེ་ད་བཏོན་ཚུགས་མི་ས་གོ་འདི་ནང་ལུ་ཏེ་ང་བཅས་ཀྱིས་ད་ལས་སྣ་འདི་ཚུ་བརྩམས་ཏེ་གིས་སྦེ་ལ་ལུ་བཏོན་ཏེ་གིས་སྦེ་ཨིན་རུང་ར་ད་ང་བཅས་ཀྱི་ལས་བྱེད་ཁྱོད་ར་གིས་མཁྱེན། ང་བཅས་ག་ར་གིས་ང་བཅས་ཀྱི་རྒྱལ་ཁབ་འདི་རྒྱན་རྩ་དྲགས་ཀྱི་རྒྱལ་ཁབ་ཨིན་ནི་འདི་གིས་ད་ཆུ་ཧེ་མ་ཡོད་མི་འདི་མ་པ་ལས་ར་སྐམ་འགྱོ། མ་པ་ལས་ར་བཏོན་ད་ཕར་ལུ་ད་ཞིང་ཆུ་མ་པ་ལས་བཏོན་མ་ཚུགས་པའི་ས་གོ་ཡང་འདུག་ཟེར་ཞུ་ནི་ལགས། འདི་ལུ་ང་བཅས་ར་རྫོང་ཁག་ཚོགས་འདུ་ནང་ལས་འབད་བ་ཅིན་ཏེ་ད་ང་བཅས་གསུང་གྲོས་ཞིབ་ཞིབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་ང་བཅས་ད་མི་སྡེ་འགོ་ཁྲིདཔ་གི་ཁ་ཐུག་ལས་འབད་ས་ཅིག་རུང་ད་མ་པ་ལས་ར་ཞིང་ཆུ་ཏེ་བཏོན་མ་ཚུགས་པའི་ས་གོ་ནང་ལུ་ད་གཞུང་གི་ད་སྲིད་བྱུས་ནང་སྲིད་བྱུས་ཀྱི་འབད་དེ་འབད་རུང་ད་ནཱ་ལུ་འབད་བ་ཅིན་ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་རྡོག་མ་ལགས། རྡོག་མ་རེ་བཙུགས་ཐོབ་ནི་གི་ད་ང་བཅས་ཀྱིས་ད་སྲིད་བྱུས་རེ་ཏེ་ང་བཅས་ཀྱིས་སྲིད་བྱུས་རེ་ང་བཅས་ཀྱིས་གསརཔ་བརྩམས་ཚུགས་པ་ཅིན་ད་འདི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། རྡོག་མ་རྐྱངམ་ཅིག་མེན་པར་གཞན་མི་ཤིང་འབྲས་ཀྱི་རིགས་འདི་ཚུ་ད་འདི་ད་ང་བཅས་ཀྱིས་དངུལ་ཨ་ཙི་མངམ་སྦེ་ཐོབ་མི་འདི་ཚུ་འོང་འབབ་ཡོད་མི་འདི་ཚུ་ད་ང་བཅས་ཀྱིས་ཐོབ་འདི་ང་བཅས་ཀྱི་སོ་ནམ་པ་ཚུ་ལུ་ ཏེ་ང་བཅས་ཀྱིས་འདི་བཟུམ་སྦེ་གི་ད་ང་བཅས་ཀྱིས་གོ་སྐབས་ཕུལ་ཚུགས་པ་ཅིན་ད་ང་བཅས་མ་གཞི་འདི་ང་བཅས་ཀྱི་རྫོང་ཁག་ཚོགས་སྡེ་ལས་སྒྲིག་གཞི་འདི་ཡང་ང་བཅས་ས་ཆ་ལྷན་ཚོགས་དང་ད་འབྲེལ་བ་ཡོད་པའི་གི་ལྷན་ཁག་ལུ་ཕུལ་ཡི་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་མས་ལགས། ད་རིས་ང་བཅས་ར་གི་ས་མཚམས་ཀྱི་ད་རིས་ཁྲོམ་ཅིག་ད་འདི་ནང་ལུ་རྫོང་ཁག་ཅིག་འབད་འབདཝ་ད་ལུ་འདི་ནང་ལུ་ད་མི་དང་རི་དྭགས་སེམས་ཅན་གྱི་བར་ན་འབྲེལ་འཛིང་གི་དཀའ་ངལ་སྦོམ་སྦེ་ར་འདུག་པ་ལགས། རི་དྭགས་སེམས་ཅན་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ལོ་ཐོག་འདི་ལུ་ཏེ་གནོདཔ་བཀལ་མི་གི་ད་གནས་སྟངས་འདི་འདི་ནང་ལུ་ཏེ་སྦོམ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་ཡང་གནས་སྟངས་ཅིག་བལྟ་འབདཝ་ད་ལུ་ད་ང་བཅས་ར་གི་རི་དྭགས་ཀྱི་སེམས་ཅན་ཟེརཝ་ད་ལུ་གཞན་ཁར་བཟུམ་ཅིག་འབད་བ་ཅིན་ད་སོ་སོ་རི་ཕག་དང་བྱ་འདི་ཚུ་གིས་འདི་ནང་ལུ་དཀའ་ངལ་ཐོན་མི་མས་ལགས། ད་རིས་ནཱ་བསམ་རྩེ་བཟུམ་ཅིག་འབད་བ་ཅིན་གཙོ་བོ་འདི་ནང་ལུ་གླངམོ་ཆེ་ལས་བརྟེན་ཏེ་གིས་སྦེ་དཀའ་ངལ་བྱུང་འབདཝ་ད་ལུ་འདི་ནང་ལུ་མི་གིས་ལོག་སྟེ་གདོང་ལེན་ཅིག་ཡང་ག་ནི་ཡང་འབད་ས་གི་ས་གོ་ཅིག་མེདཔ་ད་ལུ་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་གསུང་གྲོས་ཚུ་ག་དེ་སྦེ་གནང་དོ་ག་ཅིག་ལགས་སོ་ལགས། ད་གླངམོ་ཆེ་གི་དཀའ་ངལ་འདི་ད་ང་བཅས་བསམ་རྩེ་རྫོང་ཁག་ལུ་བཟུམ་འབད་བ་ཅིན་ད་གསུང་བཟུམ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨིན་རུང་ར་ང་བཅས་རྫོང་ཁག་གི་ཁ་ཐུག་ལས་འབད་ས་ཅིག་རུང་ད་ང་བཅས་ཀྱི་གཞུང་ལྟེ་བ་ལས་ཁ་ཐུག་ལས་འབད་ས་ཅིག་རུང་རྒེད་འོག་ལས་འབད་ས་ཅིག་རུང་ང་བཅས་ཀྱིས་ཐབས་ལམ་བཏོན་བཏོན་ས་ཡོད་ཟེར་ཞུ་ནི་ལགས། གླངམོ་ཆེ་གི་ལགས། ཨིནམ་ད་ལུ་ད་ང་བཅས་ང་ར་གི་ཁ་ཐུག་ལས་ལགས། ད་གཞུང་གི་ཁ་ཐུག་ལས་ད་ང་བཅས་ཀྱི་ད་མི་སེར་འདི་ཚུ་ལུ་ད་གླངམོ་ཆེ་འདི་ཚུ་གིས་ད་ལོ་ཐོག་ནི་མེདཔ་བཏང་མི་འདི་ཚུ་ལུ་ད་ང་བཅས་ཀྱིས་སྙན་ཞུ་ཅིག་ཏེ་སྙན་ཞུ་འབད་ས་ཅིག་རུང་ད་ཏེ་འབད་ས་ཅིག་རུང་ད་མར་ས་གོ་ནང་ལུ་ད་མི་སྡེ་ནང་ལུ་ལཱ་འབད་མི་ལོ་ཐོག་བཏབ་མི་འདི་ཉམ་ཆུང་ང་བཅས་ཀྱི་ད་སོ་ནམ་པ་ཉམ་ཆུང་འདི་ཚུ་རྐྱངམ་ཅིག་མས་ས་ལགས། ཏེ་ཨིནམ་ད་ལུ་ད་ཁོང་ལུ་ད་ཁྲིད་སྐབས་གླངམོ་ཆེ་འདི་ཚུ་འོང་ག་ར་ཏེ་ལོ་གཅིག་གི་ལོ་ཐོག་མེདཔ་བཏངམ་ད་ལུ་ང་བཅས་ཡང་སེམས་ ད་ཉེན་བཅོལ་གྱི་ཨ་ནི་རིམ་པ་འདི་ཚུ་ག་ནི་མེདཔ་ཨིན་ན་ད་ག་དེ་སྦེ་སྨོ་ལགས། ཉེན་བཅོལ་གྱི་ད་རིམ་པ་ད་ཚར་གཅིག་འབདཝ་ད་ལུ་ཧེ་མ་འབད་བ་ཅིན་ད་གཞུང་ལས་ད་ང་བཅས་ཀྱིས་ད་འཐུས་བཟུམ་སྦེ་ཅིག་གནང་ཡི་ལགས། ད་འདི་ཁམས་ཅིག་ལས་ད་མ་པ་ལས་མེདཔ་སྦེ་ཡར་སོ་ཡི་ལགས། ད་ང་བཅས་ཀྱི་RICBL ལུ་འབད་ས་ཅིག་རུང་ད་ང་བཅས་ཀྱི་ཀྲོབ་ཨིན་ཤུ་རེནསི་འདི་ཚུ་མ་པ་ལས་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་ཀྱི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ལགས། ཏེ་ད་རེས་ཏེ་གོ་སྐབས་བཟང་པོ་ཅིག་ཨིན་པས། ཏེ་ག་ར་གིས་ད་ང་བཅས་འཐུས་མི་ག་ར་གིས་ད་ནཱ་གཟིགས་དོ་འོང་ལགས། ད་རེས་ཀྱི་ལས་རིམ་ལགས། ད་ང་བཅས་ཀྱི་ཉེན་བཅོལ་གྱི་འཐུས་འདི་ད་ང་བཅས་ཀྱི་ཀྲོབ་ཨིན་ཤུ་རེནསི་འདི་ད་ང་བཅས་བསམ་རྩེ་རྫོང་ཁག་ལུ་རྐྱངམ་ཅིག་མེན་པར་རྒྱལ་ཁབ་མཐའ་ཡུལ་ལུ་ཏེ་ང་བཅས་ཀྱིས་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རི་དྭགས་སེམས་ཅན་ད་ང་བཅས་ར་གླངམོ་ཆེ་བཟུམ་ཅིག་འབད་བ་ཅིན་དེ་ནང་ལུ་ད་ཁོ་གདོང་ལེན་འབད་ནི་གི་དོན་ལས་ག་ཅི་བཟུམ་ཅིག་འབད་དགོཔ་ཨིན་ལགས། ཏེ་ང་བཅས་ར་ནཱ་གསུང་གྲོས་ག་དེམ་ཅིག་གནང་སྟེ་གིས་འབད་དེ་འབད་ཞུ་རུང་ཡང་ཅིན་ད་གཞུང་ལས་མ་དངུལ་ར་མ་ཐོབ་ཨིན་ན། དེ་ཚུ་ང་བཅས་ར་གིས་ད་གདོང་ལེན་འབད་དགོ་པ་ཅིན་ད་དེ་ཚུ་འདྲ་མི་འདྲ་ཏེ་ཐབས་ཤེས་བཏོན་ཏེ་གིས་སྦེ་འབད་དགོ་པས་ལགས། ད་ལོ་གཅིག་ང་བཅས་ར་ལོ་ཐོག་དེ་ཚུ་བཏབ་ནཱ་ཏེ་དུས་རིམ་པའི་སྒང་ལས་ཏེ་ང་བཅས་ར་རི་དྭགས་སེམས་ཅན་གྱི་ཁ་ལུ་ཤོར་འབདཝ་ད་ལུ་མི་སེར་ལུ་དཀའ་སྡུག་སྦོམ་སྦེ་ར་ཕོག་སྟེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་མ་པ་ལས་མ་གཟིགསཔ་ཨིན་ན། ཡང་ད་རིས་ནཱ་གསུང་གྲོས་གནང་སྟེ་གིས་སྦེ་རྫོང་ཁག་ཚོགས་འདུ་ནང་ལུ་ར་གསུང་གྲོས་གནང་སྟེ་གིས་སྦེ་ཞུ་སྟེ་གིས་སྦེ་ཏེ་ཡར་ཕུལ་ཏེ་གིས་སྦེ་དེ་ཚུ་འབད་དེ་འབད་ཞུ་རུང་གཞུང་ལྟེ་བ་ནང་ལས་ར་དེ་ཚུ་ཆ་རོགས་ཅིག་མ་གཟིགསཔ་ཨིན་ན། གནས་སྟངས་ཅིག་ག་དེ་སྦེ་འདུག་ལགས། ད་རྒྱབ་སྐྱོར་གྱི་ཐད་ཁར་ཡོདཔ་ད་ལུ་ང་བཅས་ད་གཞུང་ཟེར་རུང་ད་ང་བཅས་རྫོང་ཁག་ཨིན་མས། ང་བཅས་ཀྱི་རྒེད་འོག་ཨིན་མས། ང་བཅས་ག་ར་གཞུང་ཨིན་མས་ལགས། ཨིན་ད་ལུ་ང་བཅས་ཀྱིས་ཐབས་ལམ་བཏོན་བཏོན་ས་ཡོད་ལགས། ད་རྫོང་ཁག་ལས་འབད་བ་ཅིན་ད་ང་བཅས་ཀྱི་ད་འོད་གསལ་རྩེ་ཨོ་རྒྱན་རྩེ་བཟུམ་རྒེད་འོག་བཟུམ་འབད་བ་ཅིན་ནོར་བུ་སྒང་བཟུམ་ཅིག་འབད་བ་ཅིན་ཊེན་ཅིང་ཟེར་འོག་ཁང་སྦོམ་སྦེ་སྤེལ་ཏེ་གིས་སྦེ་ད་ཞིང་ནང་ལས་ཕར་འོག་ཁང་སྤེལ་ཏེ་གིས་སྦེ་ལ་ལུ་ཅིག་ཐབས་ལམ་བཏོན་ཡི་ལགས། ད་ཨིན་རུང་ར་ད་གླངམོ་ཆེ་གི་ཐད་ཁར་ཡོདཔ་ད་ལུ་ད་འོང་ས་ས་གོ་འདི་ཕར་རྒྱ་གར་རྒྱལ་ཁབ་ལས་ཨིན་མས་ལགས། ག་ཏེ་ལས་འོངམ་མས་ག་ག་དེམ་ཅིག་འོངམ་མས་ག་ཏེ་ང་བཅས་ཀྱིས་ད་འདི་དཔག་ཚད་བཀལ་མི་ཚུགས་པས་ལགས། ཏེ་ནམ་འོང་ག་འདི་ང་བཅས་ཀྱིས་མི་ཤེས་པས་ལགས། ད་ང་བཅས་ཀྱིས་ད་མི་ཊི་གེ་ཤཱན་འདི་ད་ང་བཅས་ཀྱིས་ལགས་ཐབས་ལམ་འདི་བཏོན་བཏོན་ས་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་གནསཔ་འདི་ཡང་ད་ཧེ་མ་དང་ཕྱདཔ་ད་ལུ་ཨ་ཙི་ཅིག་ད་ང་བཅས་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། ལགས། ལགས། ད་ཅིག་འདི་ནང་ལུ་གསུང་གྲོས་ཅིག་ག་ཅི་གནང་འདུག་ཟེར་བ་ཅིན་ད་བསམ་རྩེ་རྫོང་གསར་བཞེངས་འབད་ནི་གི་གསུང་གྲོས་ཅིག་གནང་སྟེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་ལུས་སོཔ་ཨིན་ན། ད་མ་དངུལ་ར་མ་པ་ལས་ར་འདི་ནང་ལུ་མ་ཐོབ་ཨིན་ན། ཡང་ཅིན་ད་རེས་ཡོད་མི་གི་རྫོང་འདི་གིས་ར་ཏེ་བཏུབ་པས་ཟེར་མནོ་སྟེ་གིས་སྦེ་ཏེ་ག་དེ་སྦེ་ཨིན་ན་ཅིག་གསུང་སོང་། ད་རྫོང་གསརཔ་བཞེངས་ནི་གི་ཐད་ཁར་ཡོདཔ་ད་ལུ་ད་ག་ར་གིས་མཁྱེན་ལགས། བསམ་རྩེ་རྫོང་ཁག་འདི་ད་མི་རློབས་ལས་འབད་རུང་ཏེ་ང་བཅས་ཀྱི་མཐོ་ཤོས་ཀྱི་ང་བཅས་ཀྱི་ས་གི་ཆ་ཐང་ལས་འབད་རུང་ཏེ་མཐོ་ཤོས་ཅིག་ཨིན་ལགས། ང་བཅས་ཀྱི་བསམ་རྩེ་རྫོང་ཁག་འདི་ད་རྫོང་འདི་ད་ང་བཅས་ཀྱི་འཆར་ལོ་ལོ་ངོ་11པ་11 5 year plan ལས་ར་རོགས་ཁོང་གསུང་གྲོས་གནང་གནང་ས་ཏེ་ཡར་ལྟེ་བ་ལུ་ཕུལ་ཕུལ་ས་འདུག་ལགས། དེ་སྦེ་དེ་བཟུམ་སྦེ་ང་བཅས་ཀྱི་12 5 year plan 13 5 year plan ལུ་ར་ཏེ་ང་བཅས་ཀྱི་སྡེ་པའི་གི་རྫོང་ཁག་ཚོགས་འདུ་ལྔ་པ་ལུ་ར་ང་བཅས་ཀྱིས་ཕུལ་ལགས། ཡར་ལུ་ལགས། ང་བཅས་ལུ་རྫོང་གསརཔ་དགོ་པས་ཟེར་ལགས། ད་ལྟོ་གི་རྫོང་འདི་ད་རྫོང་མེན་མས་ལགས། ད་ལྟོ་གི་འདི་ད་ཨེཌ་མིནི་སི་ཊེ་ཊིབ་སྦེ་ང་བཅས་ཀྱི་རྫོང་བཟུམ་སྦེ་ བདག་སྐྱོང་གི་ཡིག་ཚང་བཟུམ་ཅིག་སྦེ་ བཞག་བཞགཔ་ཨིན་མས་ལགས། ད་འདི་ངེས་ཏིག་དགོཔ་སྦེ་འདུག་ལགས། ཨིན་རུང་ར་ད་རྫོང་བཞེངསམ་ད་ལུ་ད་མ་དངུལ་ལེ་ཤ་དགོ་མས་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཕུལ་མི་ནང་ལུ་ཡར་ལྷན་ཁག་ལུ་ཕུལ་མི་གི་ནང་ལུ་ལན་བལྟ་འབད་བ་ཅིན་ཏེ་ད་ང་བཅས་འཆར་དངུལ་མ་ལང་མི་གི་དཀའ་ངལ་ཨིན་མས་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། རྫོང་ཁག་ནང་ལུ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ག་ཅི་གནང་སྟེ་ར་འབད་དེ་འབད་ཟེར་རུང་དེ་ལས་གྲོས་གཞི་ཅིག་བཏོན་ཏེ་གིས་སྦེ་བཅུད་ཅིག་བཏོན་ཏེ་གིས་སྦེ་ཏེ་གཞུང་ལྟེ་བ་ནང་ལུ་ཕུལ་ཕུལཝ་མས་ལགས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་ནཱ་ལས་གྲོས་གཞི་འདི་ཚུ་ལགས་རྫོང་ཁག་ཚོགས་འདུ་ནང་ལུ་གནང་མི་གི་གསུང་གྲོས་ཀྱི་གྲོས་གཞི་འདི་ཚུ་ཏེ་ང་བཅས་ར་གཞུང་ལྟེ་བ་ནང་ལུ་ཕུལ་བའི་གི་སྐབས་ལུ་ངོས་ལེན་ཅིག་ག་དེ་སྦེ་འབད་ནི་འདུག་ལགས། ལགས་སོ་ལགས། ད་ངོས་ལེན་གྱི་ཐད་ཁར་ལྷོདཔ་ད་ལུ་ད་རྫོང་ཁག་ཚོགས་སྡེ་ལས་གྲོས་གཞི་ཕུལ་མི་གི་ཏེ་ལ་ལུ་ཅིག་གིས་ལན་ཕུལ་ནི་འདུག་ཟེར་ཞུ་ནི་ལགས། ད་གནང་ནི་འདུག་ལགས་ང་བཅས་ཡར་ལས། ཏེ་ལ་ལུ་ཅིག་གིས་ཏེ་ལ་ལུ་ཅིག་ལྷན་ཁག་འདི་ཚུ་གིས་མིན་འདུག་ལགས། དེ་ལུ་ད་མི་འདི་ཡང་ཏེ་ཁོང་ར་གིས་ད་ཕར་ལུ་ང་བཅས་ཀྱིས་ནཱ་ལས་བཏང་མི་འདི་ཌི་སི་འདི་ཚུ་མ་ལྷོདཔ་འོང་ལགས། ལགས། ད་ཨ་ནི་ཞུ་དགོ་པས། ད་རིས་ང་བཅས་ར་འཆར་གཞི་ད་ལོ་ལྔའི་འཆར་གཞི་14པའི་གི་ད་རིས་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་འདི་ཚུ་ག་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་མ་དངུལ་གྱི་ཐད་ལུ་འབད་རུང་འདི་ཚུ་ག་དེ་སྦེ་ཅིག་ཕྱག་ལཱ་མཛད། ད་རིས་ཏེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ད་ང་བཅས་ལོ་ངོ་13གྱི་འཆར་གཞི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་གཙོ་བོ་འདི་ར་ང་བཅས་ལུ་གོང་འཕེལ་དགོཔ་འདི་མར་ས་གནས་ནང་ལུ་གཡུས་སྒོ་ནང་ལུ་ཨིན་མས་ལགས། གཡུས་སྒོ་ལས་འགྱོ་སྟེ་གིས་སྦེ་ང་བཅས་ཀྱིས་དུས་དྲན་གྱི་ཐོག་ལས་སྦེ་མི་སེར་འདི་ཚུ་གིས་དུས་དྲན་གྱི་ཐོག་ལས་གིས་སྦེ་ད་ལྕོགས་འཛོམས་འདུ་ལས་ཚོགས་ཏེ་གིས་སྦེ་ད་རྒེད་འོག་ཚོགས་སྡེ་ནང་བཙུགས་ཏེ་གིས་སྦེ་ད་ང་བཅས་ཀྱིས་རྣམ་པ་སྣ་ཚོགས་ད་ཕར་ལུ་དགོ་པའི་གི་ད་ང་བཅས་ཀྱི་དབྱེ་རིམ་ཚུ་ད་ག་ར་བསྡུ་སྟེ་གིས་སྦེ་ད་ང་བཅས་ཀྱིས་ལས་སྣ་ཚུ་བརྩམ་དགོ། ད་རྫོང་ཁག་ལས་སྤྱི་འོག་ལས་འོང་མི་འདི་ད་གཡུས་སྒོ་ལས་འོང་མི་འདི་གིས་སྤྱི་འོག་ལས་རྒེད་འོག་ལས་ད་ང་བཅས་ཀྱི་རྫོང་ཁག་ལུ་ཕུལ་ཚར་ཡི་ལགས། ཕུལ་སྦེ་ང་བཅས་ཀྱིས་གྲ་སྒྲིག་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་འདི་ད་ཡར་ལས་ཚོགས་འདུ་གསུམ་པོ་མར་ཚོགས་སྦེ་ད་ཚོགས་ཏེ་གིས་སྦེ་ད་མ་དངུལ་སྒུག་སྟེ་གིས་སྦེ་ཨིན་ཟེར་ང་བཅས་ག་ར་གྲ་སྒྲིག་སྦེ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཨིན་མས་ལགས། ད་རིས་ང་བཅས་ར་ཏེ་ས་གནས་གཞུང་གི་ད་འདི་ནང་ལུ་ཏེ་བཅའ་ཁྲིམས་འདི་ཏེ་གནམ་ལོ་2014ལུ་ཏེ་འཕྲི་སྣོན་མཛད་དེ་གིས་སྦེ་འདུག་ལགས། ད་འཕྲི་སྣོན་མཛད་པའི་གི་སྐབས་ལུ་ཅིག་ག་ཅི་ཐོན་ནུག་ཟེར་བ་ཅིན་འདི་ནང་ལུ་ད་རྒེད་འོག་ནང་ལས་ཕར་རྒེད་འོག་རེ་རེ་ནང་ལུ་ཏེ་ང་བཅས་ར་གི་ཏེ་བཟོ་རིག་འགོ་དཔོན་དང་དེ་ལས་ཏེ་རྩིས་འཛིན་པ་རེ་རེ་ཏེ་གནང་ནི་ཨིན་ཟེར་འདི་ནང་ལུ་འཕྲི་སྣོན་འབད་དེ་གིས་སྦེ་འདུག་ལགས། ཨིན་རུང་ད་རིས་ང་བཅས་ཀྱིས་རྒེད་འོག་ནང་ལས་ཕར་འགྱོ་རྫོང་ཁག་ནང་ལས་ཕར་འགྱོ་གནས་སྟངས་ཅིག་བལྟ་འབདཝ་ད་ལུ་ད་རྒེད་འོག་རེ་རེ་ནང་ལུ་ཏེ་འདི་ནང་ལུ་ཏེ་བཟོ་རིག་འགོ་དཔོན་རེ་རེ་དང་ཨ་ནི་ཚུ་འདི་རྩ་ལས་ར་མ་མཐོང་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་རྒེད་འོག་ནང་ལས་ཕར་འདི་མེད་མི་ལས་བརྟེན་ཏེ་གིས་སྦེ་དཀའ་ངལ་ག་ཅི་ཅིག་ཐོན་དོ་ག། ས་གནས་གཞུང་གི་བཅའ་ཁྲིམས་ལྟར་གཟིགས་ར་ཅིག་འབད་བ་ཅིན་ད་གཅིག་ལས་འབད་བ་ཅིན་ལོགས་གཅིག་ལས་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་བརྩམས་ཏེ་གིས་སྦེ་འདུག་ལགས། དེ་འབདཝ་ད་ལུ་གཞི་ད་ང་བཅས་ཀྱིས་ལག་ལེན་འཐབ་མ་ཚུགས་པས་ཟེར་ཞུ་ནི་ལགས། ལག་ལེན་འཐབ་མ་ཚུགས་མི་འདི་ད་ང་བཅས་ཀྱི་ད་སྲིད་བྱུས་ལས་བརྟེན་ཏེ་གིས་སྦེ་ད་ཞི་བ་ལྷན་ཚོགས་ཀྱི་སྲིད་བྱུས་ཅིག་ད་ང་བཅས་ནཱ་ས་གནས་གཞུང་གི་བཅའ་ཁྲིམས་ཅིག་འབདཝ་ད་ལུ་ད་ཨ་ཙི་ཅིག་འདི་ནང་ལུ་ད་མ་མཐུན་པས་ཟེར་ཞུ་ནི་ལགས། ད་ནཱ་གིས་ད་ཅི་གསུང་དོ་བཟུམ་སྦེ་ལགས། ང་བཅས་ཀྱིས་ད་རྩིས་འཛིན་པ་རེ་རེ་ད་ང་བཅས་ཀྱིས་ད་དེ་བཟུམ་སྦེ་བཟོ་རིག་པ་རེ་རེ་ང་བཅས་རྒེད་འོག་ལུ་ཐོབ་ཐང་འདུག་ལགས། ཨིན་རུང་ར་ད་མ་དངུལ་འཆར་དངུལ་འདི་ད་ལོ་གཅིག་ལས་ལོ་གཅིག་མར་མར་འོང་དོ་ལགས། ཏེ་ང་བཅས་ཀྱི་བཟོ་རིག་འགོ་དཔོན་འདི་ཚུ་གིས་ད་ང་བཅས་ཀྱི་ལས་སྣ་ཚུ་14 15 ལ་ལུ་གིས་19ཚུན་ཚོད་ལྟ་རྟོག་འབད་དགོཔ་འདུག་ལགས། ཏེ་ངོ་མ་འབད་བ་ཅིན་ཁོང་ལུ་ལས་སྣ་ཚུ་མཐོ་ཤོས་འབད་བ་ཅིན་ལྔ་བཞི་དང་ལྔ་ལས་ཏེ་ཁོང་གིས་ངོ་མ་ཏེ་ལྔ་ལས་འདི་ཡར་ད་མིན་འདུག་ཟེར་ཞུ་ནི་ལགས། ཁོང་གིས་ངོ་མ་འབད་དགོཔ་འདི་ལགས། ཨིན་རུང་ར་ཁོང་གིས་ད་རྒེད་འོག་ལས་མི་སེར་གྱི་དཀའ་ངལ་ཨིན་མས་ཟེར་ང་བཅས་ཀྱིས་ད་དུས་བསྟུན་གྱི་ཐོག་ལས་ཀྱི་སྦེ་ད་བཟོ་རིག་འགོ་དཔོན་ཅིག་ད་ང་ཞུ་མི་འདི་ཅིག་ཨ་ནི་ལགས། ད་ཁྲི་འཛིན་ལུ་ཨ་ནི་ཞུ་དགོ་པས། ད་རེས་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་ནང་ལུ་ར་ད་ལོག་སྟེ་ད་གནམ་ལོ་2014ལུ་འཕྲི་སྣོན་མཛད་པའི་གི་སྐབས་ལུ་ད་རྒེད་འོག་རེ་རེ་ནང་ལུ་བཟོ་རིག་པ་རེ་རེ་རྩིས་འཛིན་པ་རེ་རེ་ཕུལ་ནི་ཟེར་དེ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་གནས་སྟངས་ནང་ལུ་འགྱོ་ས་གོ་ནང་ལུ་འགྱོ་ད་ལུ་མེདཔ་འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་སྦེ་མེདཔ་ཨིན་ན། ཡང་ཅིན་ད་ད་རེས་ས་གནས་གཞུང་གི་བཅའ་ཁྲིམས་ནང་འདི་ཐིང་སང་ས་སྦེ་བཀོད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ར་རྫོང་ཁག་ཚུ་གི་ཁ་ཐུག་ལས་ར་འདི་ནང་ལུ་ཏེ་གསུང་གྲོས་ཅིག་ལེགས་ཤོམ་སྦེ་གནང་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་དེ་སྦེ་མ་གནང་སྟེ་གིས་སྦེ་དེ་སྦེ་ཞུ་རུང་ཏེ་འདི་ནང་ལུ་བདག་མེད་སྦེ་དེ་སྦེ་བཞག་སྟེ་གིས་སྦེ་ཨིན་ན་ཟེར་བའི་གི་དྲི་བ་ཅིག་ཨིན་ལགས། ད་གསུང་གྲོས་མ་གནང་མས་ཟེར་སླབ་ད་ལུ་ད་ཕར་བཅའ་ཁྲིམས་ནང་ལུ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ག་ར་གིས་མཁྱེན་ལགས། ད་ཡར་ལྟེ་བ་ལུ་བཞུགས་མི་དང་ང་བཅས་རྫོང་ཁག་གི་ད་ང་བཅས་ཀྱི་ནང་ལས་རྫོང་ཁག་ཚོགས་འདུ་མང་རབས་ཅིག་ནང་གསུང་གྲོས་གནང་ཡི་ལགས། ང་བཅས་རྫོང་རིག་པ་དང་རྩིས་འཛིན་པ་རྒེད་འོག་ལུ་དགོ་པས་ཟེར། དེ་འབདཝ་ད་ལུ་ད་ང་བཅས་རྒྱལ་ཁབ་འགྱུར་བ་འགྱོ་བའི་སྒང་ལུ་ཨིན་པས། ད་སྲིད་བྱུས་གསརཔ་བརྩམས་པའི་སྒང་ལུ་ཨིན་པས། ད་འདི་ནང་ལུ་ད་ང་བཅས་ཀྱིས་འབད་ས་ཅིག་རུང་ལགས། ད་ལ་ལུ་ད་ང་བཅས་ཀྱི་མའི་གི་རེ་ཤཱན་ལགས་ལ་ལུ་ཅིག་ཐོན་སྦེ་ད་ཕྱི་འབྲེལ་ལས་ཕར་འགྱོ་མི་འདུག་ལགས། འདི་ནང་ལུ་ད་རྫོང་རིག་ཟེརཝ་ད་ལུ་ད་ག་མནོ་ས་ཏེ་ཐུག་སྟེ་གིས་སྦེ་ད་ཕར་ལུ་ད་བཙུགས་ད་ལུ་མི་བཏུབ་པས། ས་ཁོངས་ཏེ་བཙུགསཔ་ད་ལུ་མི་བཏུབ་པས་ལགས། ཏེ་འདི་དང་བསྟུན་ཏེ་གིས་སྦེ་ཁྱད་ཆོས་དགོ་པས་ལགས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདི་འདུག་ཟེར་ཞུ་ནི་ལགས། ཨིན་ད་ལུ་ད་ས་གནས་གཞུང་གི་ད་ང་བཅས་ཀྱི་བཅའ་ཁྲིམས་ཀྱི་འཕྲི་སྣོན་གྱི་ཐད་ཁར་ལྷོདཔ་ད་ལུ་ཏེ་ད་བཅའ་ཁྲིམས་ནང་ལུ་གསལ་རི་རི་སྦེ་འདུག་ལགས། ཏེ་ཨིན་པ་ཅིན་ད་ང་ར་གི་ཁ་ཐུག་ལས་འདི་ང་ར་གི་རང་བཞིན་གྱི་བསམ་འཆར་ཨིན་ཟེར་ཞུ་ནི་ལགས། ད་བཅའ་ཁྲིམས་འདི་ད་གཅིག་ལས་འབད་བ་ཅིན་ཏེ་ང་བཅས་དགོད་བྲོ་འགྱོ་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། བརྩམས་ཏེ་གི་སྦེ་འདུག། ལག་ལེན་འཐབ་སྟེ་གི་སྦེ་མིན་འདུག་ལགས། ཏེ་མ་ཐུབ་ད་ཕར་ཞི་བ་ལྷན་ཚོགས་ཀྱི་ད་བཅའ་ཁྲིམས་དང་སྲིད་བྱུས་གཅིག་ཁར་ཏེ་ད་མ་མཐུན་པ་ཅིན་འདི་ཡང་སྨོ་ལགས་ཆ་མེད་འབད་དགོཔ་འདུག་ལགས། ལུགས་འདི་ཚུ་གསུང་གྲོས་གནང་སྟེ་གི་སྦེ་ལགས། བཅའ་ཁྲིམས་ཏེ་ང་བཅས་ནཱ་ལཱ་འབད་ས་ལཱ་འབད་མི་འདི་ཚུ་ལུ་ཏེ་ང་བཅས་མགུ་འཐོམ་མས་ཟེར་ཞུ་ནི་ལགས། ད་ས་གནས་གཞུང་གི་བཅའ་ཁྲིམས་འདི་ད་ལོག་སྟེ་ཏེ་འདི་ནང་ལུ་འཕྲི་སྣོན་མཛད་ནི་ཨིན་པའི་ལོ་རྒྱུས་ཚུ་ཏེ་བཤདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་ལྟོ་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་རྒེད་འོག་ནང་ལས་ཕར་འདི་ནང་ལུ་བཟོ་རིག་འགོ་དཔོན་རེ་བྱིན་ནི་ཨིན་ཟེར་ཁྱད་དེ་གི་ཡོད་དེ་གི་སྦེ་དེ་སྦེ་ཞུ་རུང་ད་ལུ་ད་རིས་གནས་སྟངས་ནང་ལུ་བཟོ་རིག་འགོ་དཔོན་མིན་འདུག་ལགས། ད་རིས་ལོག་སྟེ་ར་འདི་ནང་ལུ་འཕྲི་སྣོན་རེ་མཛད་དེ་གི་སྦེ་དེ་སྦེ་ཞུ་རུང་ས་གནས་གཞུང་གི་བཅའ་ཁྲིམས་འདི་འཕྲི་སྣོན་མཛད་དེ་གི་སྦེ་དེ་སྦེ་ཞུ་རུང་འགྱུར་བཅོས་ཅིག་འོང་ནི་བཟུམ་ཅིག་གཟིགས་མས་ལགས། ད་འཕྲི་སྣོན་མཛད་དེ་གི་སྦེ་འགྱུར་བཅོས་འོང་སྟེ་གི་སྦེ་ད་ང་བཅས་མི་སྟོབས་ངོ་མ་འདི་ར་མི་སྟོབས་ཨིན་མས་ལགས། ལགས། ད་རྒེད་འོག་ལུ་མི་སྟོབས་མ་ལངམ་ལངམ་སྦེ་ང་བཅས་ཀྱིས་ཐོབ་ཚུགས་པ་ཅིན་འདི་ད་འདི་དཀའ་ངལ་འདི་སེལ་ཐབས་འདུག་པ་ལགས། ལགས། ད་ང་བཅས་ནཱ་ལུ་བཟོ་རིག་འགོ་དཔོན་མ་ལངམ་པའི་དཀའ་ངལ་འདི་མེན་པས་ལགས། ལགས། ཨིནམ་ད་ལུ་ཁོང་ལུ་ད་ལས་སྣ་མངམ་ཡོདཔ་ད་ལུ་ལ་ལུ་བདའ་དབྱེ་ཞིབ་འབད་ནི་གི་དོན་ལུ་ལྟ་རྟོག་འབད་ནི་གི་དོན་ལུ་བདའ་མི་ཟུན་མས་ལགས། ད་ཨ་ནི་གི་དཀའ་ངལ་འདུག་ཟེར་ཞུ་ནི་ལགས། ད་རིས་རྒེད་འོག་ནང་ལས་ཕར་འདི་ཚུ་ག་ར་ཡོདཔ་ཨིན་ན་ལགས། ག་དེ་སྦེ་སྨོ་ལགས། བཟོ་རིག་དང་ཨ་ནི་བཟོ་རིག་འགོ་དཔོན་དང་འདི་ཚུ། བཟོ་རིག་འགོ་དཔོན་ང་བཅས་ལུ་ཡོད་ལགས། ང་བཅས་རེ་རེ། དེ་འབདཝ་ད་ལུ་ཁྱད་ཆོས་ཚང་སྟེ་མིན་འདུག་པ་ལགས། བཟོ་རིག་འགོ་དཔོན་ཅིག་ལུ་ལ་ལུ་འབད་བ་ཅིན་ད་བི་ཇི་ལི་གི་ད་ང་བཅས་ཀྱི་ཁོང་གི་ཁྱད་ཆོས་བི་ཇི་ལི་ནང་འདུག། ལ་ལུ་འབད་བ་ཅིན་མེ་ཀ་ནི་ཀལ་ནང་འདུག། ལ་ལུ་འབད་བ་ཅིན་ཏེ་ད་RWSS ནང་འདུག་ལགས། ཏེ་ཁོང་ཁོང་ར་གི་ཨ་ནི་ས་གོ་འདུག་པ་ལགས། ཏེ་ག་ར་ཚང་སྦེ་མིན་འདུག་པ་ལགས། དེ་འབདཝ་ད་ལུ་ང་བཅས་ལས་སྣ་བརྩམ་ད་ལུ་ལས་སྣ་འབདཝ་ད་ལུ་ཏེ་སོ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 ་ལས་སྣ་འབད་དགོཔ་ལས་བརྟེན་ཏེ་གིས་སྦེ་དེ་ལུ་ཏེ་ང་བཅས་དཀའ་ངལ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ལོ་ལྟར་ངན་ལྷད་ཀྱི་སྙན་ཞུ་གནམ་ལོ་2022ལས་23གྱི་ནང་ལུ་ཏེ་ངན་ལྷད་ཀྱི་སྙན་ཞུ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་དེ་ནང་ལུ་ད་རྒེད་འོག་ནང་ལས་ཕར་ངན་ལྷད་དང་འབྲེལ་བའི་གི་ད་ལཱ་འབད་མི་འདི་དེ་ནང་ལུ་ཏེ་ང་བཅས་ར་ཚད་གཞི་ལས་འབད་བ་ཅིན་ཚད་གཞི་གཉིས་པ་ཐོན་ཏེ་གིས་སྦེ་ད་དེ་རྒེད་འོག་ནང་ལས་ཕར་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་ཚོར་མས་ལགས། ནཱ་བུ་གི་ཁ་ཐུག་ལས་འབད་བ་ཅིན་ལགས། ལགས། ད་ངན་ལྷད་ཀྱི་ཐད་ཁར་ཡོདཔ་ད་ལུ་ད་ང་བཅས་ར་ད་ལཱ་མངམ་རྒེད་འོག་ལུ་འབད་དོ་ལགས། ད་ལས་སྣ་མངམ་རྒེད་འོག་ལུ་འབདཝ་ད་ལུ་ད་ལ་ལུ་འདི་ནང་ལུ་གསརཔ་གོ་གནས་བཞེས་མི་འདི་ཚུ་ཡོད་ལགས། འདི་ནང་ལུ་ལ་ལུ་ཅིག་མ་ཤེས་པར་ར་ལགས། ད་ང་བཅས་ཀྱི་ཡིག་ཆ་གི་ལགས་ཨེཌ་མི་ནིས་ཊེ་ཊིབ་ཨ་ནི་ནང་ལུ་དཀའ་ངལ་ཐོན་ཏེ་གིས་སྦེ་ངན་ལྷད་སྦོམ་འདི་གིས་ད་ང་བཅས་ར་ད་གཞན་མི་ཁ་གཞན་མི་རྫོང་ཁག་ལུ་ཞུ་ནི་མེད་ལགས། བསམ་རྩེ་རྫོང་ཁག་བཟུམ་འབད་བ་ཅིན་འདི་ད་ངན་ལྷད་སྦོམ་སྦེ་འདི་སྟབས་མ་བདེཝ་སྦོམ་སྦེ་འདི་ཐོན་ཏེ་གིས་སྦེ་མེད་ཟེར་ཞུ་ནི་ལགས། འདི་ང་བཅས་ར་ད་ས་གནས་ནང་འབད་བ་ཅིན་ད་ང་བཅས་ར་ལུ་མཐོ་རིམ་ཤེས་ཚད་བཏང་མི་ད་བདག་སྐྱོང་འགོ་དཔོན་འདུག་ལགས། ད་འདི་ནང་ལུ་ད་ང་བཅས་དུས་བསྟུན་གྱི་ཐོག་ལས་སྦེ་ད་ང་བཅས་ཀྱིས་འབད་བའི་སྒང་ཨིན་ཟེར་ཞུ་ནི་ལགས། ལཱ་ག་ཅི་ར་འབད་དེ་འབད་ཟེར་རུང་ལགས། ཏེ་རྫོང་ཁག་ལུ་གཅིག་ཁར་ང་བཅས་ཀྱིས་དུས་བསྟུན་འབད། དྲུང་ཁག་གཅིག་ཁར་དུས་བསྟུན་འབད། ཨིན་རུང་ར་ཏེ་རེ་རེ་གཉིས་གཉིས་ངན་ལྷད་མེད་ཟེར་སླབ་ད་ལུ་ཡོད་ལགས། ཏེ་ཨ་ཙི་རེ་ཏེ་ཁོང་ལཱ་འབད་བའི་ཞོར་ཁར་ཏེ་དཔེ་འབད་བ་ཅིན་ཨེག་སེས་པེ་མེནཊ་ཟེར། ད་བཟོ་རིག་པ་ཚུ་གིས་ད་ཨེག་སེས་པེ་མེནཊ་ཟེར་བཏངམ་ད་ལུ་དེ་ཡང་ངན་ལྷད་ཀྱི་གྲངས་སུ་ཡང་ཚུདཔ་མས་པ་ལགས། ད་ཨ་ནི་བཟུམ་མའི་གི་དཀའ་ངལ་རེ་རེ་གཉིས་གཉིས་ཐོན་ཏེ་གིས་འདུག་ཟེར་ཞུ་ནི་ལགས། ལགས། ད་ཨ་ནི་བཟུམ་མའི་གི་ངན་ལྷད་ཐོན་མི་འདི་ཏེ་ནཱ་བུ་གི་ཁ་ཐུག་ལས་འབད་བ་ཅིན་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། འདི་ནང་ལུ་ཏེ་ང་བཅས་ར་གི་གཞན་སྡེ་བཞི་གིས་འབད་བ་ཅིན་འདི་ནང་ལུ་ད་རྒེད་འོག་བདག་སྐྱོང་ཏེ་ཅིག་ཨིན་ཏེ་གིས་སྦེ་དེ་སྦེ་ཞུ་རུང་ཏེ་ཕྱག་ལཱ་འདི་ང་བཅས་ར་གི་ལྷན་ཁག་ནང་ལུ་ཏེ་ཕྱག་ལཱ་མཛད་མི་གི་ལས་སྣ་འདི་ཚུ་ག་ར་ད་རིས་རྒེད་འོག་ཅིག་ནང་ལུ་ཏེ་ཕྱག་ལཱ་འདི་ཚུ་མཛད་དགོ་པས་ལགས། ད་ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་ང་བཅས་ར་གི་མི་སྡེ་འགོ་ཁྲིདཔ་འདི་ཚུ་ད་ས་གནས་གཞུང་གི་འདི་ནང་ལུ་རྒེད་འོག་གི་ཁྲི་འཛིན་འདི་ཚུ་འབད་དེ་སྦེ་ཞུ་རུང་ཁོང་ལུ་ཡོན་ཏན་དང་ལྕོགས་གྲུབ་ཉམས་མྱོང་འདི་ཚུ་ཏེ་ཁག་ཆེན་ཅིག་ག་དེ་སྦེ་གཟིགས་མས་ག་ཟེར་མི་ཅིག་ལགས། ལགས་ལགས། ད་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་རྒེད་འོག་ཚོགས་སྡེ་གི་ཁྲི་འཛིན་དང་དམངས་མི་འདི་ཚུ་ག་ར་ད་ང་བཅས་ཆབ་སྲིད་ཀྱི་ཐད་ཁར་འབད་ད་འབད་ཟེར་ཞུ་རུང་ད་སློབ་རིམ་12པ་ལས་ཡར་ད་གཟིགས་མི་རྐྱངམ་ཅིག་ལགས། ཏེ་ཨིནམ་ད་ལུ་ད་ཆབ་སྲིད་གཟིགས་ཟེར་སླབ་ད་ལུ་ད་འདི་ནང་ལུ་ང་བཅས་ཀྱིས་ད་ལཱ་འབདཝ་ད་ལུ་ད་ང་བཅས་ལུ་འདི་ནང་ལུ་དགོ་པའི་གི་ཡོན་ཏན་ཅིག་དགོཔ་འདུག་པ་ལགས། ངེས་ཏིག་དགོཔ་ལགས། སྦྱོང་བརྡར་ལགས། ད་ད་རིས་བཟུམ་འབད་བ་ཅིན་ད་ལོ་གཉིས་འགྱོ་ཞིནམ་ལས་ད་ང་བཅས་ཀྱི་རྒཔོ་གསརཔ་འདི་ཚུ་ཏེ་ད་རིས་འབད་བ་ཅིན་ད་ཕར་ང་བཅས་བདུན་ཕྲག་གསུམ་གྱི་དོན་ལུ་ཕར་རྩི་ལང་ནང་ལུ་སྦེ་ད་ལྟོ་སྦྱོང་བརྡར་གནང་མི་གང་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་སྦྱོང་བརྡར་གྱིས་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་ནི་ལགས། ད་ངེས་ཏིག་དགོཔ་ས་གནས་ནང་ལུ་ལཱ་འབདཝ་ད་ལུ་ང་བཅས་ཀྱིས་གོང་འཕེལ་གྱི་ལས་སྣ་ཚུ་བརྩམ་ད་ལུ་ད་མི་སྡེ་ནང་ལུ་དཀའ་ངལ་སེལ་ཐབས་འབདཝ་ད་ནང་ཁ་ནང་འགྲིག་འབདཝ་ད་ལུ་དེ་བཟུམ་སྦེ་གི་སྦྱོང་བརྡར་འདི་ངེས་ཏིག་ཐད་ཀར་དུ་ཞིབ་དཔྱད་ འོང་ལགས། ད་ལྟོ་ནཱ་འོང་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཨ་ནི་ཁག་ཆེ་ཤོས་ཅིག་ཨ་ནི་ཞུ་དགོ་པས་ལགས། ས་གནས་གཞུང་ནང་ལུ་ད་ང་བཅས་ར་གི་ད་རྒེད་འོག་ནང་ལས་ཕར་ཏེ་ཕྱག་ལཱ་འདི་ཚུ་མ་འདི་ནང་ལུ་མ་ཧེ་ཟེབ་ཅིག་མཛད་དགོ་པས་ལགས། ད་ཨ་ནི་འབདཝ་ད་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་ད་ལྟོ་ནཱ་ཏེ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་འབད་བ་ཅིན་ག་དེ་སྦེ་འདུག་ག། ཏེ་ད་རིས་ སྦྱོང་བརྡར་ག་ཅི་ག་ཅི་བཟུམ་ཅིག་ད་འདི་ནང་ལུ་ངེས་ཏིག་སྦེ་ད་ནཱ་ཕྱག་ལཱ་གནང་མི་དང་འབྲེལ་བ་ཡོད་པའི་གི་སྦྱོང་བརྡར་འདི་ཚུ་དགོ་པས་པ་ལགས། ད་ག་ཅི་ག་ཅི་བཟུམ་ཅིག་དགོ་ནི་མས་ཟེར་མི་ཅིག། ད་གཅིག་འདི་ད་ང་བཅས་ཀྱིས་ལས་སྣ་སྤྲོདཔ་ད་ལུ་ལགས་ཁག་འབགཔ་ལུ་སྤྲོདཔ་ད་ལུ་ལགས། གཅིག་འདི་ཁོང་ལུ་སྤྲོདཔ་ད་ལུ་ད་འདི་གི་སྲིད་བྱུས་ལམ་སྟོན་Financial Rule and Regulation གི་ཨ་ནི་སྦྱོང་བརྡར་ཚུ་ལགས། ད་ང་བཅས་ངོ་མ་འདི་ར་ངན་ལས་འདི་ད་ཁག་འབགཔ་ལས་བརྟེན་ཏེ་གིས་སྦེ་ཐོན་ནི་འདུག་ལགས། ཏེ་ང་བཅས་མཁོ་སྒྲུབ་འབདཝ་ད་ལུ་procurement འབདཝ་ད་ལུ་ལགས། མཁོ་སྒྲུབ་འབདཝ་ད་ལུ་གི་ད་སྲིད་བྱུས་ལམ་སྟོན་ག་དེ་སྦེ་འདུག་ག། དེ་བཟུམ་སྦེ་ད་དེ་བཟུམ་སྦེ་ང་བཅས་ནང་ཁ་ནང་འགྲིག་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་འབད་དགོཔ་འདུག་ག། ད་རིས་བཟུམ་ད་རིས་ཚུན་ཚོད་འབད་བ་ཅིན་ཏེ་ད་ང་བཅས་ཀྱིས་ད་ལོ་གཉིས་ཚུན་ཚོད་འདི་ད་ང་བཅས་རྒཔོ་གསརཔ་འདི་ཚུ་ད་ཏེ་ཁོང་སྒྲིག་སྒྲིག་ཡང་འབད་ལགས། ཏེ་སྦྱོང་བརྡར་ཟེར་ག་ནི་ཡང་མེད་ལགས། ཐོབ་ཅིག་གོ་གནས་བཞེསཔ་ཅིག་ཏེ་ཕྲང་ཕྲང་ར་ཡིག་ཚང་ནང་ལུ་སྦེ་རྒཔོ་སྦེ་དམག་མི་སྦེ་འདི་ནང་ལུ་ཏེ་ཁོང་ར་ལཱ་འབད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རིས་འབདཝ་ད་ལུ་ཏེ་ལོ་གཉིས་ཀྱི་རྒྱབ་ལས་ཏེ་ཁོང་སྦྱོང་བརྡར་གནང་སྟེ་གིས་སྦེ་འདུག། ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ལགས། ད་ད་རིས་ང་བཅས་ར་གནས་སྟངས་ཅིག་བལྟ་འབདཝ་ད་ལུ་སྙན་ཞུ་ནང་ལས་ཕར་ག་དེ་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལུ་གནང་མི་གི་མ་དངུལ་འདི་ཚུ་ཡང་སྤྱོད་མ་ཚུགས་པར་ལོག་སྟེ་ད་ལོག་སྟེ་ར་ཏེ་གཞུང་ལྟེ་བ་ནང་ལུ་ཕུལ་བའི་གི་འདི་ནང་ལུ་ཏེ་སྙན་ཞུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་བྱུངམ་ཨིན་ན། ཡང་ང་བཅས་ར་རྒེད་འོག་བདག་སྐྱོང་ནང་ལུ་སྡོད་མི་གི་ད་འགོ་ཁྲིདཔ་འདི་ཚུ་ར་འདི་ནང་ལུ་ད་ལྕོགས་གྲུབ་མེདཔ་ཨིན་ན་ཟེར་བའི་གི་དོགས་པ་ཅིག་ཨིན་ལགས། ད་ང་བཅས་ར་ད་ས་གནས་གཞུང་ནང་ལུ་ད་ཅི་ད་ག་ར་གིས་མཁྱེན་ལགས། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་འབད་རུང་ད་ང་བཅས་མར་ས་གོ་འདི་ནང་ལུ་མི་སེར་འདི་ཚུ་ལུ་ལས་སྣ་འདི་ད་ཏེ་དཀའ་ངལ་འདི་ཚུ་འདི་མ་ཐུབ་ཐུབ་སྦེ་སེལ་དགོ་པས། ད་ང་བཅས་ཀྱི་ད་ས་གནས་གཞུང་གི་ཡིག་ཚང་འདི་ད་ང་བཅས་ཀྱི་མི་སེར་སྦོ་ལོགས་ཁ་གི་ཡིག་ཚང་ཨིན་ཟེར། ཨིནམ་ད་ལུ་ད་ང་བཅས་ཀྱི་ད་འཆར་དངུལ་ད་ལོག་བསམ་རྩེ་རྫོང་ཁག་བཟུམ་འབད་བ་ཅིན་འདི་གནམ་མེད་ས་མེད་འཆར་དངུལ་སྦོམ་སྦེ་འདི་ང་བཅས་ཀྱིས་ལོག་མ་བཏང་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ང་བཅས་ཀྱི་ལོ་ངོ་12པ་འཆར་གཞི་ནང་ལུ་90དེམ་ཅིག་འདི་ང་བཅས་ཀྱིས་སྤྱོད་ཚུགསཔ་ཅིག་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ལ་ལུ་རེ་རེ་གཉིས་གཉིས་རྒེད་འོག་ལས་འགྱོ་འགྱོཝ་འོང་ལགས། འགྱོཝ་ད་ལུ་ད་འདི་ཡང་ད་ང་བཅས་ཀྱི་གཅིག་འདི་ད་འགོ་ཁྲིདཔ་ལས་བརྟེན་ཏེ་ད་འདི་ནང་ལུ་ལཱ་འབད་མི་གི་ཐོག་ལས་ཁོང་ར་གིས་ལཱ་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་འགྱོ་འགྱོཝ་འོང་ལགས། སྤྱིར་བཏང་འདི་ལགས་ང་བཅས་ཀྱིས་འབད་མ་ཚུགསཔ་ཟེར་འདི་མེད་ལགས། ད་ག་ར་མཁས་མཆོག་ད་ཨིན་ཇི་ནིར་ལས་འགོ་བཙུགས་ཏེ་གིས་སྦེ་ད་རྫོང་རིགཔ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་བདག་སྐྱོང་འགོ་དཔོན་ལས་འགོ་བཙུགས་ཏེ་གིས་སྦེ་ད་ང་བཅས་འདི་ནང་ལུ་དམག་མི་འདུག་ཚོགས་པ་འདུག་ཏེ་མང་པོའི་སྦུག་ན་ལས་ ད་ཨ་ནི་ལགས་ད་ང་བཅས་ར་ས་གནས་གཞུང་གི་མི་སྡེ་འགོ་ཁྲིདཔ་ཅིག་གི་སྐོར་ལས་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ད་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ད་རེས་ར་ད་ལྟོ་ང་བཅས་ཀྱི་ཨ་ནི་བཟུམ་མའི་གི་ད་ལྷན་ཁག་ཅིག་ནང་ལུ་ཕྱག་ལཱ་མཛད་མི་གི་ལཱ་འདི་ཚུ་ག་ར་ད་རེས་རྒེད་འོག་ཅིག་ནང་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་འགྱུར་བཅོས་འགྱོ་བའི་གི་ནམ་དུས་ནང་ལུ་འབད་བ་ཅིན་ད་མི་སྡེ་འགོ་ཁྲིདཔ་འདི་ཚུ་ཡང་འདི་ནང་ལུ་ད་ང་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་འབྲི་ལྷག་གི་ཤེས་ཡོན་ཅིག་ཡོད་པ་ཅིན་བཏུབ་ཨིན་མས་ལགས། ཨིན་རུང་ད་རེས་ད་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཤེས་ཡོན་གྱི་ཐད་ལས་འབད་དེ་འབད་ཟེར་རུང་འདི་ཚུ་དགོཔ་ཅིག་མིན་འདུག་ག་ཟེར་བའི་གི་ཡང་ཅིན་ད་ང་བཅས་ར་གི་སློབ་རིམ་10འདྲཝ་ཨ་ནི་བཟུམ་ཅིག་བཟོ་དགོཔ་ཅིག་མིན་འདུག་ག་ཟེར་མི་གི་ནཱ་བུ་གི་ཁ་ཐུག་ལས་མ་པ་ད་བསམ་འཆར་ཅིག་ག་དེ་སྦེ་ཅིག་གསུང་ནི་རུང་བཏུབ་ནི་མས་ལགས། ད་འདི་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ད་ཤེས་ཡོན་དགོཔ་ཨིན་ཟེར་སླབ་ད་ལུ་ཤེས་ཡོན་ཡོད་མི་མི་ལུ་ལྕོགས་གྲུབ་ཡོད་ཟེར་སླབ་ད་ལུ་དེ་ཡང་ཤོབ་ཨིན་ལགས། ད་ལྕོགས་གྲུབ་ཅན་མི་ད་གདམ་ཁ་རྐྱབ་དགོཔ་འདི་མི་སེར་གྱི་ད་ཆ་ལུ་ཨིན་མས་པ་ལགས། འདི་མི་སེར་འདི་ཚུ་གིས་ཡང་མཁྱེན་དགོཔ་འདུག་པ་ལགས། ད་རང་འབད་ཚུགས་མི་འདི་བསྐོ་དགོཔ་འདི་ལགས། ད་དམངས་གཙོ་རིང་ལུགས་ཨིན་པས། ད་དབང་ཚད་ག་ར་དབང་ཆ་ཕྱིར་སྤེལ་གྱི་ལྟར་མི་སེར་གྱི་ནང་ལུ་ཨིན་མས་ལགས། ད་ཨིན་ཅི་མིན་ཅི་ད་ང་བཅས་གསལ་བཤད་འདི་ད་མཐོ་རིམ་གསལ་བཤད་ལུ་ད་ང་བཅས་ཀྱི་སློབ་རིམ་10བཏང་ནི་ལུ་ཨ་ནི་འདི་ཚུ་ལུ་གི་རྒཔོ་འབད་དགོ་པས་འདི་ང་ཞུ་མི་ཚུགས་ལགས། ལྕོགས་གྲུབ་ཅན་ད་འདི་མི་སེར་གྱི་གདམ་ཁ་འདི་མི་སེར་གུ་ཨིན་མས་ལགས། ད་དཀའ་ངལ་ཐོན་ཏེ་འབད་རུང་ལོ་ངོ་ལོ་ལྔ་འདི་ཁོང་མི་སེར་ཆ་ཁྱབ་དཀའ་ངལ་ཐོན་ནི་ཨིན་མས་པ་ལགས། ད་ཨ་ནི་འདི་འགན་ཁུར་འདི་མི་སེར་ཆ་ཁྱབ་ཀྱིས་ཡང་འབག་སྟེ་གིས་སྦེ་གདམ་ཁ་འདི་ལེགས་ཤོམ་སྦེ་རོགས་ལྕོགས་གྲུབ་ཅན་ལུ་ཕུལ་ཚུགས་པ་ཅིན་ཏེ་འདི་ཕན་ཐོགས་འོང་ལགས། ལགས། ལགས། ད་དྲི་བ་མཇུག་ཅིག་ཏེ་ད་ལྟོ་ནཱ་ཁྲི་འཛིན་གྱིས་ད་ལྕོགས་གྲུབ་གུ་ཏེ་གསུངས་ཏེ་ཏེ་དེ་སྦེ་གནང་མི་མས་ལགས། ད་ནི་ལུ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལྕོགས་གྲུབ་ཟེརཝ་ད་ལུ་ལྕོགས་གྲུབ་ག་ཅི་བཟུམ་ཅིག་ར་དགོཔ་ཨིན་ན། དེ་ལས་གཞན་དྲི་བ་ནང་མ་ཚུད་པའི་ཏེ་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྕོགས་གྲུབ་ཀྱི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱིས་ད་གསལ་བཤད་ཟེར་རུང་ད་ཁོང་ཧེ་མ་ལཱ་འབད་ག་ཅི་འབད་ནུག་ག། ཏེ་ལཱ་འབད་མི་གིས་ཡང་འབད་ཚུགས་ཟེར་སླབ་ད་ལུ་ད་ལ་ལུ་ཅིག་ལཱ་མ་འབད་མི་གིས་ཡང་ལྕོགས་གྲུབ་འོང་ལགས། ཁོང་རིག་རྩལ་གྱི་ཐད་ཁར་ཡོདཔ་ད་ལུ་ལགས། ད་གཡུས་སྒོ་ནང་ལུ་ད་རྒཔོ་ལོངམ་ད་ལུ་དམག་མི་ལོངམ་ད་ཚོགས་པ་ལོངམ་ད་གཡུས་སྒོ་གི་མི་འདི་ཚུ་གིས་ག་ར་གིས་ཤེས་ལགས། འདི་མཁྱེན་ལགས། ག་ར་གིས་མཁྱེན་དགོཔ་ཅིག་ཨིན་མས་ལགས། ཏེ་ཕར་གདམ་ཁ་རྐྱབ་ད་ལུ་ལགས། ཏེ་ལེགས་ཤོམ་སྦེ་གདམ་ཁ་རྐྱབ་སྟེ་གིས་སྦེ་ལགས། ཏེ་ཚོགས་རྒྱན་འདི་གནང་པ་ཅིན་འདི་ལུ་སྟབས་མ་བདེཝ་སྦོམ་ཅིག་མི་འབྱུང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་ཏེ་བསམ་རྩེ་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་གནས་སྟངས་ཏེ་ག་དེ་སྦེ་ཡོདཔ་ཨིན་ན། རྫོང་ཁག་ཚོགས་འདུ་ནང་ལུ་གསུང་གྲོས་འདི་ཚུ་ག་ཅི་ར་བྱུང་སྟེ་གིས་སྦེ་ད་དེ་ནང་ལུ་གྲོས་གཞི་འདི་ཚུ་ཏེ་ང་བཅས་ར་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ལུ་སྤྱི་ཟླ་5པའི་སྤྱི་ཚེས་17ལུ་ཐིམ་ཕུག་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དང་སྤྱི་ཚེས་19ལུ་སྤ་རོ་ཆོས་རྩེ་འཁོར་ལོའི་ཀ་ཆེན་རྩ་བ་དེ་ལས་སྤྱི་ཚེས་23ལུ་ཧཱ་གླིང་ག་གི་ས་གོ་ནང་དང་དེ་བཟུམ་སྦེ་ར་སྤྱི་ཚེས་26ལུ་སྤུ་ན་ཁ་བཱས་བཞག་ས་གི་ས་གོ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་དེའི་སྐབས་ལུ་འབྲུག་བརྒྱུད་འཕྲིན་ཚད་ལས་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ནི་དང་མཇུག་བསྡུ་བའི་ཉིནམ་དེ་ཁར་ལུ་ཁ་རྗེ་གདམ་འཐུའི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་དང་ཡང་ན་ཐད་ཀར་ཨང་160000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ལས་15སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། རང་ཟླ་4པའི་ཚེས་9སྤྱི་ཟླ་5པའི་སྤྱི་ཚེས་17ལས་ཐིམ་ཕུག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་དགྲ་སྡེ་དམངས་ཀྱིས་ལོ་ལྟར་གནང་སྲོལ་ཡོད་པའི་བདེ་མཆོག་ཞི་བའི་སྦྱིན་སྲེག་གནང་ནི་ཨིནམ་ལས་དད་མོས་སྦྱིན་བདག་ཚུ་གིས་གཤིན་པོ་གི་མིང་དང་གསོན་པོའི་ལོ་རྟགས་ཚུ་བཙུགས་ཏེ་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་13གྱི་རིང་ལ་དྭགས་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནི་གི་གོ་སྐབས་ཡོདཔ་ད་དེའི་ནང་གསེས་ཉམས་མྱོང་ཡོད་མི་གནས་བཤདཔ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་གཤམ་གྱི་ཨང་གྲངས་ནང་ཐོ་བཀོད་འབད་གནང་ཟེར་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་ དེའི་འཕྲོ་ལས་ངེའི་བློ་གཏད་ཅན་གྱི་རྒས་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། Kuzuzangpo, you're watching the English news on BBS with me, Kipchu. In the headlines. His Royal Highness Prince Jigyel Ugyen Wangchuck graces opening of Thimphu Aquatic Centre's main pool. Bhutan's flagship Agri-Food Trade and Investment Forum explores global collaboration and investment in agriculture and trade. And a High Court sentences 19 additional convicts in human trafficking case. His Royal Highness Prince Jigyel Ugyen Wangchuck graced the inauguration of Thimphu Aquatic Centre's eight-lane pool in the capital today. The president of World Aquatics, Hussein Al Musallam, also attended the ceremony. Eight participants, including two national swimmers, took part in a swimming program. The center will now be open to the public. People will have to pay a minimal fee, which will be used to cover the center's operational costs. A swimming coaching clinic was conducted yesterday. The BOC said that they will soon bring in an international coach to train the local coach and athletes. The advanced pool technology inaugurated today is funded by the World Aquatics and the Olympic Council of Asia with a budget of 450,000 US dollars, or roughly 37 million ngultrum. The president of the World Aquatics said that this project will help children have access to swimming facilities. It's a very great day to be here in Bhutan for the inauguration for the swimming pool. This is based on the new vision of the World Aquatics. What's the new vision of the World Aquatics? Is to help the development nation and country to improve and to teach their children the basic skill of how to swim. It is important that every child in Bhutan have the possibility and the access for learn to swim. The Honorary Consulate of Czech Republic in Thimphu was inaugurated today. Tenzing Yonten was officially sworn in as the Honorary Consul of the Czech Republic to Bhutan. Foreign Affairs and External Trade Minister DN Dhungel and Eliska Zigova, the Ambassador of Czech Republic to Bhutan, were present at the event. Diplomatic relations between Bhutan and Czech Republic were established in 2011. It's also a very important role to help us to connect with our partners in Ministry of Foreign Affairs in different levels of administration, and also to facilitate the other consular services, like to help students, you know, to travel to Czech Republic or vice versa, and to facilitate also the organizing of high-level visits and delegations. More than 60 participants from the Paris Agreement signatory countries have gathered in Thimphu to attend the first workshop on the UA Belém Work Programme on Indicators. It will be held for 3 days. The parties aim to develop indicators for measuring progress towards the UA framework for global climate resilience established during the COP28 in Dubai last year. This framework sets targets for climate adaptation and resilience to strengthen efforts to combat climate change. To know more about the workshop, our reporter Kinzang Lhadon talked to the Chief Environment Officer of the Department of Environment and Climate Change earlier today. How will the two-year UAE Belém work program contribute to the Sustainable Development Goals and also to the overall country's disaster risk reduction related to climate change? In fact, when you say disaster risk reductions, no, the first thing what we need to get into is the cause. Why it's happening? What are the causes, you know? And that is because of climate change. We know that. And to mitigate those disaster risk reductions, what we need to do is try to adapt, like, and also to try to mitigate the impacts that we actually foresee from the natural disaster of climate change. And the other thing is actually the resilience to get back into normal or ordinary states of functioning of everything, you know, ecosystems, whatever it may be. So that's basically when we say the national effects of all this climate change is basically to get back into normal, reduce the effects on environment, human beings, livelihoods, everything. Could you tell us what are some of the outcomes that we can expect from the ongoing workshop, since this is the first meeting following the adoption of the UAE Framework for Global Climate Resilience in December in Dubai last year? So firstly, we are trying to get the experiences from other institutions like UN sister organizations. They have carried out, in fact, carried out similar workshops and meetings in order to frame indicators, you know, to measure the progress you are making in terms of adaptations. And in fact, like Sendai, the SDGs, they have these indicators in place. So now we are asking them, like people who have experiences, to share with us so that we can actually design, guide and process in developing SDGs, I mean, in fact, indicators for the global goal on adaptations. So that's one thing. The other thing is basically, I think we are also trying to achieve our ambitious outcome on global goal on adaptations, so which is actually been actually spoken loudly in COP28 in UAE, you know. Generally, for our audience, can you tell us where Bhutan is heading to when it comes to climate change, la? Basically, when it's come to carbon and the GHG emissions, Bhutan is carbon neutral. Despite that, we all actually see the impacts of climate change negatively, in fact, in terms of, you can see, forest fires, flash floods, melting of glacial lakes, you know. So for that, I think Bhutan, being a carbon negative, we need to put all those negative impacts into positive, or to fix those negatives, we need to get international supports, you know. That's basically climate justice and transitions. So for that, we are trying to seek financial capacity, technological, you know, backstoppings or support from the countries around the globe, you know. And it's not only for the, I mean, Bhutan, but also for least developed countries and countries which actually need all those supports, you know. So that's what we are trying to push it. To bring together local and foreign investors and entrepreneurs to explore trade and investment partnerships in Bhutanese agri-food system, the Bhutan Agri-Food Trade and Investment Forum began today in the capital. Prime Minister Tshering Tobgay attended the forum opening, which is the first of its kind to be held in the country. More than 130 international and local participants representing different international agencies and private companies attended the forum. The forum will leverage opportunities for investment in agri-food systems in Bhutan. At the event, the Minister for Industry, Commerce and Employment said that Bhutan is making strategic policy moves to create an environment that is not only business-friendly but also sustainable and ethical in practice. The minister added that the government will soon implement the revised foreign direct investment policy, which will be endorsed next week. This is expected to enhance the ease of doing business in Bhutan. In its executive orders issued on assuming office, the government directed the ministry to review the FDI policy and submit recommendations to the government. The upcoming revision of the FDI policy is expected to bring a much-needed paradigm shift enhancing the investment environment and making it more appealing to investors. Almost all sectors will be open to investment, with an Economic Development Board as an apex government body led by Honorable Prime Minister, addressing all FDI bottlenecks and making it easier to businesses Bhutan than ever before, making it easier than ever before. Towards the afternoon, as part of the forum, the Minister for Agriculture and Livestock, Yonten Phuntsho, launched the exhibition and food fair at the Centenary Coronation Park. The fair showcases Bhutan's unique agricultural products. Around 30 stalls serving traditional and fusion recipes are set up at the park. The fair will remain open until Friday. This is Deki Lhazom for BBS News. Concrete brick manufacturers in the country can look forward to improved business with the establishment of the Bhutan Concrete Product Association. The association was officially certified by the Bhutan Chamber of Commerce and Industry in Thimphu today. The association aims to help members who are struggling with marketing their products due to the surge in brick imports. According to the president of the association, prior to the COVID-19 pandemic, there were 135 licensed concrete brick manufacturers in the country. However, the impact of the pandemic resulted in the closure of 15 such establishments. Manufacturers attribute this to dwindling market opportunities, which was worsened by the surge in brick imports. This posed a significant challenge to local manufacturers, threatening the viability of their businesses. We thought, you know, it will be more beneficial where people, they have the setup of the units, but they could not, you know, totally market their products or could not approach the concerned authorities. So we, few of us got together and gave a thought, saying that we should have an association, thereby we could help all of our members who are helpless. The Vice President emphasized the importance of members in the association to adhere to the requirements of the Bhutan Standards Bureau. He highlighted that this is essential as the government recently announced plans to enforce the use of locally manufactured materials in public projects. ཆ་རོགས་མཉམ་རུབ་འབྲུག་རྒྱལ་ཁབ་ནང་འཁོད་ནང་ཡོད་མི་གི་ལག་ཁྱེར་འཆང་སྟེ་ཡོད་མི་གི་ཏེ་མི་ངོམ། The first step is for all certified concrete brick manufacturers in the country to produce bricks that meet the required standards. Then we will request the government to use our products in any construction works they have. ཏེ་འདི་ནང་ལུ་བཙུགས་གནང་ཟེར་མི་གི་ཞུ་བ་འདི་ཏེ་ང་བཅས་ཁ་ཐུག་ལས་དེ་སྦེ་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། The BCCI president said that the association will have to ensure its sustainability and recruit more members. Currently, the association has 25 registered members and aims to add more. Of the 120 licensed concrete brick manufacturers in the country, 19 of them are BSB certified, with an additional 13 awaiting certification. Karma Samten Wangda, BBS News. The High Court has sentenced 19 more individuals to prison terms ranging from 3 to 13 years for their involvement in trafficking 200 Bhutanese women to Iraq and Oman in 2020. This decision adds to the previous sentencing of six women in the same case last year. Among the 19 is a couple who received a 13-year sentence for deceiving 44 Bhutanese women with false promises of overseas employment opportunities in the Middle East. The recruitment of over 200 women was carried out by overseas employment agents operating without license from the former Ministry of Labour and Human Resources. According to the Department of Law and Order, upon arrival at their destinations, the victims were handed over to local agents, confined to restricted spaces, and had their passports seized. Subsequently, they were forced to work as domestic maids. With regard to the victims who became a perpetrator themselves, I think they actually know what trafficking in person is. They know how they are being exploited in a foreign land. So when they become a perpetrator themselves, I think they needed to be, you know, treated with more legal sanction, in my view. He added that gathering evidence is a big challenge while investigating trafficking in persons. Of the 30 suspects investigated in connection with the crime, 25 culprits have received sentencing so far. A few cases were dropped citing lack of evidence. According to the Department of Law and Order, the government has spent about 500 million ngultrum in repatriation efforts to bring back the 200 women from the Middle East. According to the Penal Code of Bhutan, trafficking in persons is a fourth degree felony with prison term of 3 to 5 years. Similarly, unregistered illegal recruitment services or employment agencies can face fines of up to 600,000 ngultrum. Meanwhile, Bhutan is a signatory to several international conventions that combats human trafficking. As far as international effort is concerned, we have joined many international mechanisms such as the United Nations Convention Against Transnational Organized Crime, and also we have ratified the Trafficking Persons Protocol, and also we are party to the SAARC Convention on Human Trafficking, and also we are also in the process of ratifying the BIMSTEC Convention Against Trafficking in Persons. He added that it is essential for every Bhutanese to be vigilant about illegal and unregistered overseas employment schemes. For Sonam Dendup, Kinzang Lhaden, BBS News. The delay in the construction of the double-lane reinforced concrete bridge at Pani Sampo in Thimphu has left residents of Kawang Gewog unhappy. Initially scheduled to be completed in November last year, the construction was delayed because some local materials needed for the construction were not easily available. In addition, the width had to be increased to accommodate the double-lane design. The bridge is now nearing completion with 90% of the work complete. Blending modern technology with traditional architecture, the new bridge will have a carrying capacity of 70 metric tons. According to the Construction Development Corporation Limited, CDCL, which is responsible for building the bridge, the pandemic and change in the design of the bridge delayed the project. Furthermore, the work was halted for about 3 months last year when they experienced flooding. Last year, there was two monsoon continuous. There was affecting the construction of underground footings and all with huge seepage of underground water. At the same time, there was also scarcity of material. The quality material what we required was not readily available with the local market. Meanwhile, residents have expressed difficulties in transporting heavy loads and machinery while using the old Bailey Bridge. The old bridge has a carrying capacity of 15 metric tons. ཏེ་ད་མ་གི་ཟམ་འདི་མ་གྲུབ་པ་ལུ་བརྟེན་ཏེ་གིས་སྦེ་ང་བཅས་ར་ཏེ་ད་སྣུམ་འཁོར། The current Bailey Bridge cannot bear the load of heavy vehicles and machinery. We have to transport these items all the way through the new bridge at Begana. This cost us twice as much as it would have otherwise. གླ་ཆ་འདི་ཚུ་ཏེ་ལོག་ལྟབ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། Similarly, the delay in the project completion has slowed down other projects in the Gewog. For instance, the Kawang Gewog administration planned to install the old Bailey Bridge at Bangrizampa at Chekhor Lum. Currently, there is a temporary bridge at Chekhor Lum, but the residents are worried about its stability, especially during the monsoon season. ན་ཧིང་དུས་ཚོད་ཁ་ལུ་ཟམ་མ་གྲུབ། The flood washed away the previous bridge during the monsoon last year. This is the only way for students to reach the school. When there is no proper bridge, the student cannot reach school on time. Moreover, the residents rely on the same road to visit BHU at Kuzhukchen. ད་ཨ་ནི་འབདཝ་ལས་དེ་ལས་མི་སེར་ཚུ་ལུ་དཀའ་ངལ་འདི་ཚུ་ཨ་ནི་གིས་བྱུང་སྟེ་ཡོད་ཟེར་ཞུ་ནི་ལགས། The initial budget for the bridge construction was 73 million ngultrum, but the costs have gone up. The CDCL has yet to figure out the final total cost. The project is expected to be complete by the end of June this year. Once complete, it will benefit 9,000 people at three gewogs in Kawang, Naro and Lingzhi. For Tashi Chezom and Pema Somo, this is Singye Dema for BBS News. Now in sports, Samtse FC kicked off its maiden campaign in the Bhutan Premier League with a 2-2 draw against RTC FC at Samtse this evening. The hosts opened the scoring in the 21st minute, but RTC FC drew level just before half-time. Samtse fell behind when RTC led the second half in the 80th minute. However, they were able to equalize 3 minutes later. Up next, Phuentsholing Heroes FC will face BFF Academy tomorrow at Phuentsholing. A reminder of the headlines. His Royal Highness Prince Jigyal Ugyen Wangchuck graces opening of Thimphu Aquatic Centre's main pool. Bhutan's flagship Agri-Food Trade and Investment Forum explores global collaboration and investment in agriculture and trade. And High Court sentences 19 additional convicts in human trafficking case. In the weather forecast from the NCHM, partly to mostly cloudy weather with light rainfall is expected over the isolated parts of the country during the next 3 days. Thunderstorms with lightning and gusty winds are likely over the isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Dzongkhag administration in Thimphu informs that the 7th annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 1798 7833 or 1771 4979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 17679337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without any issue. For further clarification, please contact their Facebook page. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments, and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིངམ་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་ཏེ་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་མགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིངམ་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogar Tsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གིས་བང་སོང་སོང་ཟེར་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག། ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ནི་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁག་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁག་ཅིག་ཡོད་ལགས། ད་ཅི་ནཱ་ཆུ་ཁག་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁག་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་ནམ་ཡང་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡོད་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་རིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་སོ་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ཏ་ཨིན་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཚོགས་ཁ་ལུ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡུལ་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡུལ་ལས་ཚུར་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཙོགས་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Dzongkhag Administration in Thimphu informs that the 7th annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 17987833 or 17714979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 17679337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without any issue. For further clarification, please contact their Facebook page. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news on BBS with me, Kipchu. In the headlines. His Royal Highness Prince Jigyal Ugyen Wangchuck graces opening of Thimphu Aquatic Centre's main pool. Bhutan's flagship Agri-Food Trade and Investment Forum explores global collaboration and investment in agriculture and trade. And the High Court sentences 19 additional convicts in human trafficking case. His Royal Highness Prince Jigyal Ugyen Wangchuck graced the inauguration of Thimphu Aquatic Centre's eight-lane pool in the capital today. The president of World Aquatics, Hussein Al Musallam, also attended the ceremony. Eight participants, including two national swimmers, took part in a swimming program. The center will now be open to the public. People will have to pay a minimal fee, which will be used to cover the center's operational costs. A swimming coaching clinic was conducted yesterday. The BOC said that they will soon bring in an international coach to train the local coach and athletes. The advanced pool technology inaugurated today is funded by the World Aquatics and the Olympic Council of Asia with a budget of 450,000 US dollars, or roughly 37 million ngultrum. The president of the World Aquatics said that this project will help children have access to swimming facilities. It's a very great day to be here in Bhutan for the inauguration for the swimming pool. This is based on the new vision of the World Aquatics. What's the new vision of the World Aquatics? Is to help the development nation and country to improve and to teach their children the basic skill of how to swim. It is important that every child in Bhutan have the possibility and the access for learn to swim. The Honorary Consulate of Czech Republic in Thimphu was inaugurated today. Tenzin Yonden was officially sworn in as the Honorary Consul of the Czech Republic to Bhutan. Foreign Affairs and External Trade Minister DN Dhungel and Eliska Zigova, the Ambassador of Czech Republic to Bhutan, were present at the event. Diplomatic relations between Bhutan and Czech Republic were established in 2011. It's also a very important role to help us to connect with our partners in Ministry of Foreign Affairs in different levels of administration, and also to facilitate the other consular services, like to help students, you know, to travel to Czech Republic or vice versa, and to facilitate also the organizing of high-level visits and delegations. More than 60 participants from the Paris Agreement signatory countries have gathered in Thimphu to attend the first workshop on the UA Belém Work Programme on Indicators. It will be held for 3 days. The parties aim to develop indicators for measuring progress towards the UA framework for global climate resilience established during the COP28 in Dubai last year. This framework sets targets for climate adaptation and resilience to strengthen efforts to combat climate change. To know more about the workshop, our reporter Kinzang Lhadon talked to the Chief Environment Officer of the Department of Environment and Climate Change earlier today. How will the two-year UA Belém work program contribute to the Sustainable Development Goals and also to the overall country's disaster risk reduction related to climate change? In fact, when you say disaster risk reductions, no, the first thing what we need to get into is the cause. Why it's happening? What are the causes, you know? And that is because of climate change. We know that. And to mitigate those disaster risk reductions, what we need to do is try to adapt, like, and also to try to mitigate the impacts that we actually foresee from the natural disaster of climate change. And the other thing is actually the resilience to get back into normal or ordinary states of functioning of everything, you know, ecosystems, whatever it may be. So that's basically when we say the national effects of all this climate change is basically to get back into normal, reduce the effects on environment, human beings, livelihoods, everything. Could you tell us what are some of the outcomes that we can expect from the ongoing workshop, since this is the first meeting following the adoption of the UAE Framework for Global Climate Resilience in December in Dubai last year? So firstly, we are trying to get the experiences from other institutions like UN sister organizations. They have carried out, in fact, carried out similar workshops and meetings in order to frame indicators, you know, to measure the progress you are making in terms of adaptations. And in fact, like Sendai, the SDGs, they have these indicators in place. So now we are asking them, like people who have experiences, to share with us so that we can actually design, guide and process in developing SDGs, I mean, in fact, indicators for the global goal on adaptations. So that's one thing. The other thing is basically, I think we are also trying to achieve our ambitious outcome on global goal on adaptations. So which is actually been actually spoken loudly in COP28 in UAE, you know. Generally, for our audience, can you tell us where Bhutan is heading to when it comes to climate change, la? Basically, when it's come to carbon and the GHG emissions, Bhutan is carbon neutral. Despite that, we all actually see the impacts of climate change negatively, in fact, in terms of, you can see, forest fires, flash floods, melting of glacial lakes, you know. So for that, I think Bhutan, being a carbon negative, we need to put all those negative impacts into positive, or to fix those negatives, we need to get international supports, you know. That's basically climate justice and transitions. So for that, we are trying to seek financial capacity, technological, you know, backstoppings or support from the countries around the globe, you know. And it's not only for the, I mean, Bhutan, but also for least developed countries and countries which actually need all those supports, you know. So that's what we are trying to push it. To bring together local and foreign investors and entrepreneurs to explore trade and investment partnerships in Bhutanese agri-food system, the Bhutan Agri-Food Trade and Investment Forum began today in the capital. Prime Minister Tshering Tobgay attended the forum opening, which is the first of its kind to be held in the country. More than 130 international and local participants representing different international agencies and private companies attended the forum. The forum will leverage opportunities for investment in agri-food systems in Bhutan. At the event, the Minister for Industry, Commerce and Employment said that Bhutan is making strategic policy moves to create an environment that is not only business-friendly but also sustainable and ethical in practice. The minister added that the government will soon implement the revised foreign direct investment policy, which will be endorsed next week. This is expected to enhance the ease of doing business in Bhutan. In its executive orders issued on assuming office, the government directed the ministry to review the FDI policy and submit recommendations to the government. The upcoming revision of the FDI policy is expected to bring a much-needed paradigm shift, enhancing the investment environment and making it more appealing to investors. Almost all sectors will be open to investment, with an Economic Development Board as an apex government body led by Honorable Prime Minister, addressing all FDI bottlenecks and making it easier to business in Bhutan than ever before, making it easier than ever before. Towards the afternoon, as part of the forum, the Minister for Agriculture and Livestock, Yonten Phuntsho, launched the exhibition and food fair at the Centenary Coronation Park. The fair showcases Bhutan's unique agricultural products. Around 30 stalls serving traditional and fusion recipes are set up at the park. The fair will remain open until Friday. This is Deki Lhazom for BBS News. Concrete brick manufacturers in the country can look forward to improved business with the establishment of the Bhutan Concrete Product Association. The association was officially certified by the Bhutan Chamber of Commerce and Industry in Thimphu today. The association aims to help members who are struggling with marketing their products due to the surge in brick imports. According to the president of the association, prior to the COVID-19 pandemic, there were 135 licensed concrete brick manufacturers in the country. However, the impact of the pandemic resulted in the closure of 15 such establishments. Manufacturers attribute this to dwindling market opportunities, which was worsened by the surge in brick imports. This posed a significant challenge to local manufacturers, threatening the viability of their businesses. We thought, you know, it would be more beneficial where people, they have the setup of the units, but they could not, you know, totally market their products or could not approach the concerned authorities. So we, few of us got together and gave a thought saying that we should have an association, thereby we could help all of our members who are helpless. The vice president emphasized the importance of members in the association to adhere to the requirements of the Bhutan Standards Bureau. He highlighted that this is essential as the government recently announced plans to enforce the use of locally manufactured materials in public projects. ཆ་རོགས་མཉམ་རུབ་འབྲུག་རྒྱལ་ཁབ་ནང་འཁོད་ནང་ཡོད་མི་གི་ལག་ཁྱེར་འཆང་སྟེ་ཡོད་མི་གི་ཏེ་མི་ངོམ། The first step is for all certified concrete brick manufacturers in the country to produce bricks that meet the required standards. Then we will request the government to use our products in any construction works they have. ཏེ་འདི་ནང་ལུ་བཙུགས་གནང་ཟེར་མི་གི་ཞུ་བ་འདི་ཏེ་ང་བཅས་ཁ་ཐུག་ལས་དེ་སྦེ་ཕུལ་ནི་སྦེ་ར་ཡོད་ཟེར་ཞུ་ནི་ལགས། The BCCI president said that the association will have to ensure its sustainability and recruit more members. Currently, the association has 25 registered members and aims to add more. Of the 120 licensed concrete brick manufacturers in the country, 19 of them are BSB certified, with an additional 13 awaiting certification. Karma Samten Wangda, BBS News. The High Court has sentenced 19 more individuals to prison terms ranging from 3 to 13 years for their involvement in trafficking 200 Bhutanese women to Iraq and Oman in 2020. This decision adds to the previous sentencing of six women in the same case last year. Among the 19 is a couple who received a 13-year sentence for deceiving 44 Bhutanese women with false promises of overseas employment opportunities in the Middle East. The recruitment of over 200 women was carried out by overseas employment agents operating without license from the former Ministry of Labour and Human Resources. According to the Department of Law and Order, upon arrival at their destinations, the victims were handed over to local agents, confined to restricted spaces, and had their passports seized. Subsequently, they were forced to work as domestic maids. With regard to the victims who became a perpetrator themselves, I think they actually know what trafficking in person is. They know how they are being exploited in a foreign land. So when they become a perpetrator themselves, I think they needed to be, you know, treated with more legal sanction, in my view. He added that gathering evidence is a big challenge while investigating trafficking in persons. Of the 30 suspects investigated in connection with the crime, 25 culprits have received sentencing so far. A few cases were dropped citing lack of evidence. According to the Department of Law and Order, the government has spent about 500 million ngultrum in repatriation efforts to bring back the 200 women from the Middle East. According to the Penal Code of Bhutan, trafficking in persons is a fourth-degree felony with prison term of 3 to 5 years. Similarly, unregistered illegal recruitment services or employment agencies can face fines of up to 600,000 ngultrum. Meanwhile, Bhutan is a signatory to several international conventions that combats human trafficking. As far as international effort is concerned, we have joined many international mechanisms such as the United Nations Convention Against Transnational Organized Crime, and also we have ratified the Trafficking in Persons Protocol, And also we are party to the SAARC Convention on Human Trafficking, and also we are also in the process of ratifying the BIMSTEC Convention against Trafficking in Persons. He added that it is essential for every Bhutanese to be vigilant about illegal and unregistered overseas employment schemes. For Sonam Dendup, Kinzang Lhaden, BBS News. The delay in the construction of the double-lane reinforced concrete bridge at Mani Sampa in Thimphu has left residents of Kawang Gewog unhappy. Initially scheduled to be completed in November last year, the construction was delayed because some local materials needed for the construction were not easily available. In addition, the width had to be increased to accommodate the double-lane design. The bridge is now nearing completion with 90% of the work complete. Blending modern technology with traditional architecture, the new bridge will have a carrying capacity of 70 metric tons. According to the Construction Development Corporation Limited, CDCL, which is responsible for building the bridge, the pandemic and change in the design of the bridge delayed the project. Furthermore, the work was halted for about 3 months last year when they experienced flooding. Last year, there was a two monsoon continuous. There was affecting the construction of underground footings and all with the huge seepage of underground water. At the same time, there was also scarcity of material. The quality material what we required was not readily available with the local market. Meanwhile, residents have expressed difficulties in transporting heavy loads and machinery while using the old Bailey Bridge. The old bridge has a carrying capacity of 15 metric tons. ཏེ་ད་མ་གི་ཟམ་འདི་མ་གྲུབ་པ་ལུ་བརྟེན་ཏེ་གིས་སྦེ་ང་བཅས་ར་ཏེ་ད་སྣུམ་འཁོར་ The current Bailey Bridge cannot bear the load of heavy vehicles and machinery. We have to transport these items all the way through the new bridge at Begana. This cost us twice as much as it would have otherwise. ཏེ་ལོག་ལྟབ་སྦེ་ཕོག་སྟེ་ཡོད་ཟེར་ཞུ་ནི་ལགས། Similarly, the delay in the project completion has slowed down other projects in the Gewog. For instance, the Kawang Gewog administration planned to install the old Bailey Bridge at Pangri Zampa at Chekhor Lum. Currently, there is a temporary bridge at Chekhor Lum, but the residents are worried about its stability, especially during the monsoon season. The flood washed away the previous bridge during the monsoon last year. This is the only way for students to reach the school. When there is no proper bridge, the student cannot reach school on time. Moreover, the residents rely on the same road to visit BHU at Kuzhukchen. The initial budget for the bridge construction was 73 million ngultrum, but the costs have gone up. The CDCL has yet to figure out the final total cost. The project is expected to be complete by the end of June this year. Once complete, it will benefit 9,000 people at three gewogs in Kawang, Naro and Lingzhi. For Tashi Chezom and Pema Somo, this is Singye Dema for BBS News. Now in sports, Samtse FC kicked off its maiden campaign in the Bhutan Premier League with a 2-2 draw against RTC FC at Samtse this evening. The hosts opened the scoring in the 21st minute, but RTC FC drew level just before half-time. Samtse fell behind when RTC led the second half in the 80th minute. However, they were able to equalize 3 minutes later. Up next, Phuentsholing Heroes FC will face BFF Academy tomorrow at Phuentsholing. A reminder of the headlines. His Royal Highness Prince Jigyal Ugyen Wangchuck graces opening of Thimphu Aquatic Centre's main pool. Bhutan's flagship Agri-Food Trade and Investment Forum explores global collaboration and investment in agriculture and trade. And High Court sentences 19 additional convicts in human trafficking case. In the weather forecast from the NCHM, partly to mostly cloudy weather with light rainfall is expected over the isolated parts of the country during the next 3 days. Thunderstorms with lightning and gusty winds are likely over the isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. My hair says yes to new Parachute Naturale shampoo. Its natural ingredients make your hair naturally silky and strong. Parachute Naturale shampoo. Say no to chemicals. Say yes to Naturale. The Dzongkhag Administration in Thimphu informs that the 7th annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 1798-7833 or 1771-4979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 17679337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without any issue. For further clarification, please contact their Facebook page. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and travelled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བ་ར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingshi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingshi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsarijathang. Tsarijathang is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsarijathang. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsarijathang, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་དྲན་རྟེན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་བཏུབ་ལགས། ཕམ་གིས་བང་སོང་སོང་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ཏེ་ཆུ་འགྱོ་ནང་སྡོད་ཏེ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་དིང་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་དེ་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་རིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡུལ་ཨ་ནཱ་གད་པ་ཨའི་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱས་ཞིནམ་ལས་ཏེ་མཐར་ར་ལོག་རྡོ་ཆག་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཙོགས་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Dzongkhag Administration in Thimphu informs that the 7th annual Moenlam Chenmo of Thimphu will be held from 18th till 24th of May 2024 at Thimphu Kuensel Phodrang. In this regard, all devotees from across the country are cordially invited to come and receive the blessings. For more details, please call 17987833 or 17714979. The Royal Bhutan Army Military Training Centre, Tenchling in Wangdue Phodrang invites open tender for interested individual having valid trade license to run the general shop for the duration of 2 years. The tender must be submitted within 4th of June 2024 before 10 a.m. and it will be opened on the same day at 11 a.m. For details, please call 17679337. The Thimphu Thromde notifies that the Thromde is collecting amenities charges for the year 2023, which includes garbage and street light charges. Therefore, the Thromde informs the property owners to pay these charges at the Thromde counter or via TT Pay within 30th of June 2024. TT Pay is now available for bill payments, and any inconvenience caused earlier due to TT Pay is highly regretted. The Thromde advises the owners with more than five properties to visit the Thromde counter for the payment without without any issue. For further clarification, please contact their Facebook page. In the heart of the Himalayas, Bhutan offers exciting prospects within its agri-food sector of high value and unique products that come from distinctive geographical environment. We invite you to the Bhutan Agri-Food Trade and Investment Forum from 15th to 19th May 2024. Explore investment opportunities in Bhutan's agri-food sector. Identify key collaborations that accelerate economic growth and social inclusion. Here are some opportunities to explore at the forum. Business-to-business sessions, product exhibitions, product launches, recipe contest, food fair. We recognize the immense opportunities that lie ahead. This endeavor requires strategic investments and a renewed commitment to direct Bhutan's agriculture towards a sustainable, market-oriented sector. So join us. Registrations continue to be open till 30th of April 2024. The Druk Air Corporation Limited announces vacancy for the post of one Associate Administration Officer. Therefore, interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 27th of May 2024 before 5 p.m. For further information on eligibility criteria, required documents, and other important details of position, please log on to www.drukair.com.bt. The Bhutan Telecom Limited invites general public for the roadshow event. An event will be held at Clock Tower, Thimphu on 17th of May 2024 and on 19th of May 2024 at Clock Tower, Paro. Similarly, the event will be held at Recreational Park, Haa and Punakha bus parking on 23rd and 26th of May 2024 respectively. Visit BT stall and get mobile phones at reasonable discounted rate during this event. There will be lucky draw for each event along with performances by the various artists. Therefore, all are invited to attend the event and win exciting prizes. For more details, please visit their Facebook page or call 1600. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something.